རྗེ་བཙུན་བླ་མ་དམིགས་པ་མེད་པའི་ཐུགས་རྗེ་ཆེན་པོ་དང་ལྡན་པ་རྣམས་ལ་ཕྱག་འཚལ་ལོ། སྐྱབས་སུ་མཆིའོ། བདག་རྒྱུད་བྱིན་གྱིས་བརླབ་པར་མཛད་དུ་གསོལ་ཟེར། ད་གང་ཤར་གཏམ་གྱི་ཕྲེང་བ་གི་འཕྲོ་མཐུད་ལགས། ད་ཡུདཔ་ཅིག་ཧ་ལམ་ཏེ་མཇུག་བསྡུ་ཚུགས་པའི་ཧུད་སེ། ད་ཨ་ནི་སྦེ་འབདཝ་ད་ལུ་ཏེ་མཇུག་བསྡུ་ནི་གི་འཆར་གཞི་ཅིག་བརྩམས་དོ་ཟེར་ཞུ་ནི་ལགས། ཏེ་ཨིན་དེ་འབད་དེ་འབད་ས་ཅིག་རུང་ནཱ་ལས་མར་གྱི་ཏེ་ད་དེ་ཚུ་ཁྲི་རབས་70པ་ཁོང་ར་གིས་ཏེ་ང་བཅས་ཀྱི་འབྲུག་པའི་གི་མི་སེར་སྤྱིར་བཏང་ཏེ་ཆ་མཉམ་ལུ་ལགས། ཏེ་ད་ཁག་ཆེ་བའི་གི་ཏེ་གདམས་ངག་ཏེ་མན་ངག་ཟབ་ཁྱད་ཁྱད་པར་ཅན་ཅིག་ཨིན་མས་མནོ་སྟེ་གི་སྦེ་ཏེ་ག་དེ་དྲག་དྲག་ཏེ་ཕར་འགྲེལ་བཤད་རྐྱབ་སྟེ་གི་སྦེ་ཏེ་དེ་སྦེ་ཞུ་དགོ་མི་གི་རྒྱུ་མཚན་དེ་ལས་ཨིན། ཏེ་ད་སྐྱབས་རྗེ་ཁྲི་རབས་70པ་གིས་ཏེ་གསུངས་མི་དེ་ཏེ་ང་བཅས་ར་ལུ་ཐུགས་ཏེ་མ་མཉེས་པ། དེ་ལས་དེ་བཟུམ་ག་ཅི་འབད་རུང་ཁོང་གི་ཐུགས་ཁར་མ་ཚུད་པ་མེན་པ་ཞིནམ་ད་ལགས། འབད་དགོ་དོན་འདི་ཏེ་ཨ་ནི་འདུག་ཟེར། འབད་མ་དགོ་མི་གི་ཏེ་ཀྲབ་ཀྲུབ་འདི་ཚུ་ཏེ་ང་བཅས་ར་རྒྱུ་སྤུན་གཉིས་ཀ་གི་ཐད་ལས་ཏེ་ད་གཟན། ཕན་དོན་ལུ་ཕན་ཐོགས་ག་ནི་ཡང་མེད། དེ་བཟུམ་སྦེ་ཆོས་དང་ཡང་འགལ། ལ་ལུ་ཅིག་འཇིག་རྟེན་དང་ཡང་འགལ་ཏེ་གི་འདུག་པ། ད་ཨ་ནི་འདི་ཚུ་ད་ཁོང་གིས་མ་གསུངམ་འདྲཝ་ཅིག་འབད་བ་ཅིན་ཏེ་གཞན་མི་ང་བཅས་བཟུམ་གྱིས་སླབ་པ་ཅིན་ད་མ་རོགས་ཀྱིས་ཏེ་ད་ང་བཅས་གུ་ཁྲིམས་བཀལ། དབང་ཚད་ཡོད་མི་གིས་བསད་པ་ཅིན་ཁྲིམས་བཀལ་འོག་ཁང་ནང་བཙུགས་འོང་ལགས། དེ་ལས་མི་ཁེ་ཀོ་ཡོད་མི་དང་ཕྱད་པ་ཅིན་ཟ་རྒྱུ་མཛོ་དང་ཡང་ཕྱད་འོང་ལགས། ད་ཨ་ནི་སྦེ་འབད་འབད་ནི་གི་ཉེན་ཁ་འདུག། ཏེ་ད་ཁྲི་རབས་70པ་གིས་གསུངས་མི་འདི་འབྲུག་རྒྱལ་ཁབ་ཏེ་སྤྱིར་བཏང་གི་མི་སེར་ལུ་ཕན་པའི་གི་ཐུགས་རྗེ་ཝའི་ཏེ་དེ་སྦེ་མེན་མེན་སྨ་རེ་ཟེར། ད་བླང་དོར་གྱི་གནས་འདི་ཏེ་ད་ལྟོ་མར་གསུངས་མི་གི་གནས་སྐབས་ནང་ལུ་དཀརཔོ་དང་གནགཔོ་ཕྱེ་སྟེ་གི་སྦེ་མ་གསུངམ་འདྲཝ་ཅིག་འབད་བ་ཅིན་ཏེ་ནཱ་ལས་ཕར་སྦེ་ང་བཅས་ར་ནོར་བ་རྒྱུན་འབྱམས་ཟེར་མི་འདི་ཏེ་ཡར་སོ་ཞིནམ་ལས་ཏེ་ལོག་བཅོ་མི་ཚུགས་པས། ད་ཨ་ནི་ལོ་ཧ་ལམ་ཏེ་ལོ་ཡི་གུ་ལོ་བསྐྱལ་དགོ་ལས་དེ་ལས་ང་བཅས་ར་ཧེ་མ་ཕ་མེས་ཀྱི་སྐབས་ཀྱི་ལུགས་སྲོལ་བཟངམ་ཟེར་རྩིས་ཏེ་འགྱོཝ་མས་སྨོ། ཏེ་དང་ཕུ་ལས་ཀྱི་ལམ་ལུགས་སྲོལ་ལ་ལུ་ཅིག་འདི་བཟང་པོ་འདུག་ལགས། ལ་ལུ་ཅིག་ཨ་ནི་བཟུམ་སྦེ་ཏེ་བཅོས་ཁ་རྐྱབ་མི་མེད་པར་བཞག་སྟེ་གི་སྦེ་དེ་ལས་ནོར་བ་རྒྱུན་འབྱམས་སྦེ་སོང་སྟེ་གི་སྦེ་དེ་ལས་ཏེ་ད་ད་རེས་ནངས་པ་འབད་དགོ་ལས་ཏེ་ད་དང་ཕུ་གི་སྲོལ་ལུགས་ཨིན་ཟེར་དེ་ཚུ་དཀྲོག་མི་བཏུབ་ཟེར་འགྱོཝ་མས་པ། ཏེ་ང་བཅས་ཀྱི་དུར་ཁྲོད་འོག་གི་ཏེ་ལས་རིམ་འདི་ཨ་ནི་སྦེ་འགྱོ་ནི་ཉེན་ཁ་འདུག་ལགས། ད་ང་བཅས་བཟུམ་ཅིག་གི་དབང་དུ་བཏང་བ་ཅིན་ཏེ་ད་ལྟོ་རྒས་ཏེ་ཡར་མ་ཐལ་གཞོན་ཏེ་མར་མ་ལོག། ཏེ་བར་བསྐལ་པའི་སྟངས་ལས་ཕར་འབདཝ་ད་ལུ་ཧེ་མ་གི་ལམ་ལུགས་ཡང་ང་བཅས་ཀྱིས་མཐོང་ནུག་པ་ལགས། ཧེ་མ་ང་བཅས་ཨ་ལུ་ཅིག་སྦེ་སྡོད་པའི་ནམ་དུས་ལུ་དུར་ཁྲོད་ལུ་ག་དེ་སྦེ་འབད་ནི་ཡོད་ག། ག་དེ་སྦེ་འབད་ནི་ཡོད་ག་གི་རྣམ་གཞག་འདི་ཚུ། ད་ཨ་ནི་གི་སྐབས་ཀྱི་རྣམ་གཞག་བཟང་པོ་འདི་ཚུ་ག་ཨིནམ་སྦེ་བཞག། དེ་ལས་རྣམ་གཞག་ངན་པ་ཨ་ཙི་རེ་འདུག། དེ་ཚུ་ཆ་མཉམ་ར་ཏེ་ད་རེས་ཁྲི་རབས་70པ་གིས་རོགས་བསྒྱུར་བཅོས་བཏང་ཚར་ཡི་པ་ཏེ། དཔེར་ན་ལུ་མི་སེར་གྱི་སྐྱིད་སྡུག་ཨིན་མས་ཟེར་བླམ་ཆོསཔ་འདི་ཚུ་གིས་དེ་ནང་ལས་ག་ནི་ཡང་བཞེས་ནི་མེདཔ། དེ་དང་ཅོག་ར་འཐདཔ་སྦེ་དབང་བསྐུར་འབད་མི་གི་བླམ་ར་འབད་དེ་འབད་ས་ཅིག་རུང་ག་དེམ་ཅིག་རྟོགས་པ་མཐོ་རུང་ག་དེམ་ཅིག་ཡོན་ཏན་ཡོད་རུང་དེ་ནང་ལུ་དབང་བསྐུར་མཛད་པར་བྱོན་ཞིནམ་ལས་འབུལ་བ་ཤིག་གི་ཅིག་ར་བཞེས་ནི་མེད་ལགས། ད་ཨ་ནི་འདི་ཚུ་ཆ་མཉམ་ར་བསྒྱུར་བཅོས་བཏང་ཚར་ནི་འདི་གིས་ད་ལམ་ལུགས་ཨ་ནི་གུ་ཚུད་སོང་པ་སྨོ། ད་ཨ་ནི་བཟང་པོ་གི་ལམ་ལུགས་ཚུདཔ་མས་པ། ད་དེ་མ་ཡིན་པའི་གི་བར་ན་ཀོ་ལས་ད་དེ་ལས་ང་བཅས་ཧེ་མ་ཨ་ལུ་ཅིག་སྦེ་ཏེ་སྡོད་པའི་གི་སྐབས་སུ་མེད་པའི་གི་ལམ་ལུགས་གསརཔ་ལེ་ཤ་ཐོན་ཡོད་པ་ལགས་དུར་ཁྲོད་ལུ། ཨ་ནི་གི་བསྒྱུར་བཅོས་བཏང་མ་ཚུགས་པར་སྡོད་ཡི་ལགས། ལྷག་པར་དུ་ང་བཅས་ར་ཏེ་ཆོས་མེད་བུད་མེད་ལེ་ཤ་འདུག་ལགས། ཨ་ནི་འདི་ཚུ་གིས་ར་ཉན་མི་བཏུབ་པས་པ། ཏེ་ཨིན་ཅི་མིན་ཅི་དེ་གུ་ལུ་དར་ལྷག་དགོ་ཟེར་ཏེ། ཨིན་ཅི་མིན་ཅི་དེ་གུ་ལུ་ཕོ་བྲང་བཟོ་བཀལ་དགོ་ཟེར་ཏེ། མི་ཤིམ་འདི་ཏེ་གཞལ་ཡས་ཁང་སྦེ་ཏེ་བསད་ཞིནམ་ལས་སྦེ་ཏེ་ཨ་ནཱ་ལས་སྦེ་གཞལ་ཡས་ཁང་འདི་ཕར་ཚོང་འགུགས་པ་གི་དམིགས་པ་གི་སྒོ་ནས་བསད། ཏེ་ཨ་ནི་སྦེ་འབད་ནི་མ་གཏོགས་ཅིག་པོ་ཏེ་ང་བཅས་ཀྱི་ཕྱི་ལས་ཁ་ཤ་དང་དར་ལྷག་ལྷགཔ་ཅིག་གིས་གཞལ་ཡས་ཁང་འགྱོ་མི་བཏུབ་ཟེར་མནོཝ་མས་ལགས། ད་ཨ་ནི་ནང་དང་ཞག་ན་ཧིང་2001དེ་ཅིག་ཁར་མས་ཏེ་དུར་ཁྲོད་ལུ་གནམ་མེད་ས་མེད་བྱིའུ་ཐོན་ནུག་ལགས། ཏེ་ཚུར་ལས་སྐྱབས་རྗེ་རིན་པོ་ཆེ་གིས་བཀའ་གནང་དེ་ཚུ་མ་འབད་ཟེར། ཕར་མི་རེ་རེ་གིས་རེ་རེ་ཉན་མ་བཏུབ་པར་ཏེ་ད་ངེ་གི་ཕམ་འདི་དེ་སྦེ་བཞག་པ་མི་བཏུབ་ཟེར། རོགས་གཞན་འབད་ནི་ཡོད་པ་ང་ག་ཅི་ལས་བརྟེན་ཏེ་འབད་ནི་མེདཔ་སྨོ་ཟེར་གྱི་ལོ་རྒྱུས་འདི་ཚུ་ཡང་ཐོན་ནུག། ཏེ་མར་དུར་ཁྲོད་ལུ་བཞུགས་མི་སློབ་དཔོན་འདི་ཚུ་གིས་ཏེ་གསུངས་ཏེ་ལགས་ལཱ་ཁག་འདུག། དེ་ནང་དེ་ཉིད་ལས་ང་བཅས་ར་བླམ་ཆོསཔ་འདི་ཚུ་ར་སྐྱོ་ཡི་ཟེར། ཆོས་ཨ་ཙི་རེ་ཤེས་མི་འདི་ཚུ་ར་སྐྱོ་ཡི་ཟེར། རོགས་གཞན་མི་ནགཔ་སྤྱིར་བཏང་འབད་བ་ཅིན་སྐྱབས་རྗེ་རིན་པོ་ཆེ་གིས་བཀའ་གནང་སྟེ་ང་བཅས་རྗེ་མཁན་མི་བཀའ་ཨིན་ཟེར་བ་ལགས་ཨིན་ན་རུང་ཏེ་ཕར་ལས་ར་དེ་སྦེ་བཀའ་གནང་པ་ཅིན་ཟེར་བཏུབ་པས་ཟེར། ད་ང་བཅས་ཀྱིས་ཏེ་ད་བླམ་ཆོསཔ་ཨིན་ཟེར་བ་ཅིན་བླམ་ཆོསཔ་མེན་མི་ནགཔ་ཟེར་མེན་མི་ནགཔ་མེན་མེན་བར་ན་ཀོ་ལས་ཕར་ཏེ་ལེ་ཤ་ཅིག་ཐོན་ནི་འདུག། ད་ཨ་ནི་འདི་ཚུ་གིས་རེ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 ་ཁུངས་བཀལ་ཏེ་ཨ་ནི་སྦེ་ཏེ་འབད་དེ་གིས་སྦེ་ཏེ་ང་བཅས་དེ་ནང་ལུ་ལཱ་འབད་ནི་གནམ་མི་མཐོང་མས་ཟེར། ཏེ་མར་དུར་ཁྲོད་བཞུགས་མི་གི་བླམ་སློབ་དཔོན་འདི་ཚུ་གིས་ར་གསུངས་ཏེ་ལགས། ད་ཨ་ནི་ང་བཅས་ར་བླམ་ཆོསཔ་ལུ་ཡང་རོགས་མར་ལུ་ཕྱག་ལཱ་གནང་མི་ལུ་གནམ་མེད་ས་མེད་ཀྱི་དཀའ་ངལ་སྤྲོད་ཡི་ལགས། རོགས་ཚུར་ལས་གཅིག་གིས་བཀའ་གནང་ཕར་འབད་མི་གིས་ཉན་མ་བཏུབ་སྨོ་ཤིག་ལགས། ད་ཨ་ནི་འདི་ཚུ་ང་བཅས་ར་མི་འདི་ཤི་གི་ཤི་ཤུལ་ལུ་ཅིག་ཤུལ་བདའ་སྟེ་གིས་སྦེ་དགེ་རྩ་ཟེར་མི་འདི་ག་ཅི་སྨོ། མི་གི་སེམས་མ་བསད། ཕར་ལོགམ་འདི་ཙིགཔ་ཟ་མ་བཅུག། ཁྲག་རླུང་ལོང་མ་བཅུག། ཨ་ནི་འདི་ཚུ་ང་བཅས་ར་འཇིག་རྟེན་པའི་གི་དཔྱེ་གཏམ་ལས་མི་གཅིག་དགའ་བའི་བསོད་ནམས་འདི་རྟ་གིས་མི་ཐེག་ཟེར། ལྷག་པར་དུ་ཏེ་གོང་མ་བཀའ་དྲིན་ཅན་སྐྱབས་རྗེ་རིན་པོ་ཆེ་བཟུམ་ཅིག་གིས་བཀའ་གནང་ད་མི་འདི་ཁོ་གིས་བཀའ་བཏགས་བཏུབ་སྦེ་འབད་བ་ཅིན་ཏེ་ད་དཔེར་ན་མི་ཤི་མི་འདི་བཟུམ་ཅིག་འབད་བ་ཅིན་ ང་བཅས་ར་མང་ཆེ་བ་ང་བཅས་ར་འབྲུག་མི་མང་ཤོས་ཅིག་ཏེ་ད་ཁྲི་རབས་70པ་ལས་བཀའ་ཆོས་མ་ཞུ་མི་ག་ཡང་མིན་ནུག་ལགས། སྨོན་ལམ་མ་ཚོགས་མི་ག་ཡང་མིན་ནུག། ཁོ་གི་སློབ་མ་ཨིན་མས། ད་ཨ་ནི་ཁོ་གིས་གསུངས་མི་བཀའ་དེ་ལུ་ནི་བཀའ་ལུ་གནས་ཏེ་མ་འབད་བ་ཅིན་བླ་མའི་གི་ཏེ་བཀའ་དང་འགལཝ་མས། བླ་མའི་གི་བཀའ་དང་འགལ་མི་གི་གཤིན་པོ་འདི་དེ་ལས་ཏེ་ང་བལྟ་བ་ཅིན་ལེགས་ཤོམ་ཅིག་ཁ་ལས་ཕར་མི་འགྱོ་ཟེར་མནོཝ་མས་ལགས། ད་ཨ་ནི་སྦེ་འབདཝ་ད་ལུ་དེ་ཚུ་ལུ་ཐུགས་རྗེ་གནང་དགོ་པས་ལགས། ད་ཨ་ནི་ང་བཅས་ར་མི་སེར་སྤྱིར་བཏང་ལུ་ཕན་པའི་གི་གདམས་ངག་ཟེར་མི་འདི་ཨ་ནི། གདམས་ངག་ཟེར་མི་འདི་ཨིན་ཅི་མིན་ཅི་དེ་ལས་ཏེ་བླམ་གཅིག་གི་སྐུ་མདུན་ལུ་སློབ་མ་གཅིག་སྦེ་མགུ་ཆ་མཉམ་ར་བསྡམས་སྦེ་སྦེ་ཏེ་ད་རིས་འབདན་གདམས་ངག་གནང་མི་སྨ་རེ་ཟེར་ཏེ་འདྲོག་སི་སི་སྦེ་འབད་དགོཔ་ཅིག་ག་ནི་མེད། ཨ་ནི་འདི་ཚུ་ལགས། ང་བཅས་ར་འཇིག་རྟེན་པའི་གི་དཔྱེ་གཏམ་ལས་ཆོས་ནང་ལས་གསུངས་མི་འདི་དང་ཆོས་ནང་ལས་ཐོན་མི་འདི་དང་བླ་མ་གིས་གསུངས་མི་འདི་རྟགས་མཐུན་མས་ཟེར་སླབ་མི་འདི་ཨ་ནི། བླ་མ་གིས་ང་བཅས་ལུ་བླང་དོར་ལམ་སྟོན་གནང་མི་འདི་རྒྱལ་བ་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱི་བཀའ་ཡི་གི་རྗེས་སུ་འབྲངས་ཏེ་གི་སྦེ། སངས་རྒྱས་ཀྱིས་ཨ་ནི་སྦེ་གསུངས་ནུག། འདི་མི་བཏུབ་པས་སྤང་དགོ་པས་ཟེར། སངས་རྒྱས་སྦེ་ཨ་ནི་སྦེ་གསུངས་ནུག། འདི་སྒྲུབ་དགོ་པས་ཟེར་མི་འདི་ལུ་ཏེ་ང་བཅས་ར་བླང་དོར་གྱི་གནས་ཟེར་གསུངས་མི་བཞགཔ་ཨིན། ཨ་ནི་ལུ་གདམས་ངག་ཟེར་གོ་ནི་ཨིན་ལགས། ད་ཨ་ནི་སྦེ་བཞག། ད་ཨ་ནི་འདི་ཚུ་ཏེ་ང་བཅས་ར་མི་སེར་ཆ་མཉམ་གྱིས་ལགས། ད་ཨ་ནི་རྣམ་ཐར་གསན་མི་འདི་ཚུ་གིས་ཏེ་ནཱ་ལས་ཕར་ང་བཅས་ར་ཏེ་ད་ག་ར་ཏེ་དོ་འཕྲོ་ལས་བཙག་དགོ་ལགས། ལྷག་པར་དུ་ད་རེས་ནངས་པ་ང་བཅས་ཀྱི་འབྲུག་པའི་མི་ཏེ་བརྒྱ་ཆ་ལས་ཡོདཔ་ཅིག་ཏེ་40དེ་ཅིག་རྒྱལ་ས་ཐིམ་ཕུག་ལུ་སྡོད་པས། དེ་ལས་ཕུངམ་བཀལ་ས་ཏེ་མང་ཤོས་ཅིག་ནཱ་སྟབས་བདེ་རྒྱལ་ས་ལུ་ག་ཅི་འབད་རུང་མཐུན་རྐྱེན་ཕུན་སུམ་ཚོགས་འབད་ནི་འདི་གིས་ཆ་མཉམ་ར་ནཱ་ཧེ་ཇོ་ལུ་བཀལཝ་ཨིན། ད་ཨ་ནཱ་གི་ལམ་ལུགས་འདི་ཅིག་ལེགས་ཤོམ་སྦེ་སྒྲིང་སྒྲི་སྦེ་ཏེ་རོགས་ཡར་ལས་མར་ཏེ་དེ་ལས་ཁྲི་རབས་70པ་འདི་ཚུ་གིས་ང་བཅས་རའི་ཆོས་ཕྱོགས་ཀྱི་ཁ་ཐུག་ལས་ལགས། ཏེ་ད་འབད་དགོ་མི་འདི་ཚུ་རོགས་ཏེ་སྐྱབས་རྗེ་གི་བཀའ་ཡི་གནང་བ་ལྟར་དུ་སྦེ་བཀའ་དང་འཁྲིལ་ཏེ་གི་སྦེ། ད་རུང་སྲིད་ཕྱོགས་ཀྱི་ཁ་ཐུག་ལས་ཀྱི་འདི་རོགས་གཞུང་གི་ཁྲིམས་ལུགས་འདུག། མི་ནག་གི་བདག་འཛིན་བཏང་མི་གི་སྲིད་ཁྲིམས་ང་བཅས་ར་ཁྲོམ་སྡེ་འདུག། འདི་ཚུ་གིས་འབད་ཆོག་མ་ཆོག་འདི་ཚུ་འོང་། ཏེ་འདི་ཚུ་ང་བཅས་ཀྱིས་དེ་ནང་ལུ་ཏེ་ད་འབད་དགོཔ་བཅའ་དགོཔ་སྦེ་མིན་ནུག། སླབ་དགོཔ་སྦེ་མིན་ནུག་ལགས། ད་ང་བཅས་ར་གི་ཆོས་ཕྱོགས་ཀྱི་ཁ་ཐུག་ལས་ཀྱི་འདི་ནང་ལུ་ཏེ་ག་དེ་དྲག་དྲག་ད་ཆ་མཉམ་གྱིས་ཏེ་གཏམ་སྙན་གྲགས་སྟོན་ས་འདི་དོ་འཕྲོ་ལུ་ར་མ་པ་ལས་ར་མེན་ཟེར། ད་རང་གི་ཕམ་ཨིན་རུང་སྤུན་ཆ་ཨིན་རུང་གཉེན་ཉེ་བོ་ཨིན་རུང་ཚེ་ལས་འདས་པ་དང་འདས་མ་འདི་གི་རྗེས་སུ་ལུ་འགོ་ནི་འདི་དགེ་བ་དགེ་རྩ་འདི་ག་དེ་དྲག་དྲག་སྒྲུབ་སྟེ་གི་སྦེ་ཏེ་འབད་ནི་མ་གཏོགས་ཅིག་པོ་ཏེ་ད་ཕྱི་ལས་ཀྱི་སྐྲག་པ་སྤྲོས་པ་པར་ཊི་བཏང་ནི་དར་གོས་ཆེན་ལྷག་ནི་འདི་ཚུ་གིས་གཤིན་པོ་ལུ་ག་ནི་ཕན་མི་ཐོགས་ཟེར་ཞུ་ནི། ད་ཨ་ནི་ཅིག་ག་གིས་ཐུགས་ཁར་བསྣམས་གནང་ལགས། ད་ནཱ་ལས་མར་ཁ་ཙ་ཁོ་རའི་གི་ད་འཕྲོ་མཐུད་དེ་འབད་བ་ཅིན། ཡང་དཔལ་ལྡན་བླ་མའི་སྐུ་འདྲ་ཆེ་ཆུང་སྣ་ཚོགས་བཞེངས་པ་དང་ཟེར། ད་བླ་མ་ཁོ་ར་དགོངས་པ་རྫོགས་ཚར་བའི་གི་གནས་སྐབས་ནང་ལུ་ད་དེ་ཡང་ང་བཅས་ར་ཏེ་སྤྱིར་བཏང་གི་ལམ་ལུགས་སྲོལ་ཨིན། ཏེ་སངས་རྒྱས་ཀྱི་རྒྱུད་སྡེ་འདི་ཚུ་ནང་ལས་ཏེ་གསུངས་ཏེ་འདུག་ལགས། བླ་མའི་གི་སྐུ་བཞེངས་ནི་སྐུ་འདྲ་བྲི་བ་ལ་སོགས་པ་དེ་དག་ཐམས་ཅད་ལུ་ཕན་ཡོན་བསམ་གྱིས་མི་ཁྱབ་པ་ཡོད་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་དཔལ་ལྡན་བླ་མའི་སྐུ་འདྲ་ཆེ་ཆུང་སྣ་ཚོགས་བཞེངས་པ་དང་། སྐུ་གདུང་གི་མཆོད་རྟེན་རྒྱུ་རབ་འབྲིང་ཐ་གསུམ་ལས་ཆེ་ཆུང་མ་ངེས་པ་ཅི་རིགས་བཞེངས་པའི་སྲོལ་རྒྱ་ཆེར་བྱུང་ལ་ཟེར་ཏེ། ཏེ་ད་དེ་དང་པ་ར་བདག་ཅག་གི་སྟོན་པ་བཅོམ་ལྡན་འདས་སྐུ་མྱ་ངན་ལས་འདས་ཚར་བའི་རྗེས་སུ་ལུ་ཏེ་ཁོ་གི་ཏེ་དེ་ལས་རིང་བསྲེལ་འདི་ཚུ་ཆ་རྣམ་པ་བརྒྱད་སྦེ་བགོ། ཏེ་ལ་ལུ་ཅིག་ཡར་སྟེང་ལྷ་ཡུལ་ལུ་ལ་ལུ་ཅིག་འོག་ལུ་ཏེ་ལྷག་པར་དུ་ནཱ་ཏེ་ང་བཅས་ར་རྒྱ་གར་གྱི་གྲོང་ཁྱེར་འདི་ཚུ་ནང་ལུ་ཏེ་ད་སྟོན་པ་བཅོམ་ལྡན་འདས་ཁོ་ར་ཞལ་བཞུགས་པའི་སྐབས་ཀྱི་ཏེ་སྦྱིན་བདག་རྒྱལ་པོ་ལེ་ཤ་འདུག་པ་ལགས། ད་ཨ་ནི་འདི་ཚུ་ལུ་བགོ་བཤའ་རྐྱབ། ཏེ་དེ་ཚུ་གིས་རང་རང་སོ་སོ་གི་ཏེ་ས་ཁར་ལུ་ཏེ་སྐུ་གདུང་མཆོད་རྟེན་ལ་སོགས་པ་བཞེངས་ནི་འདི་ཨ་ནི་ལས་འགོ་བཙུགས་ནུག་ཟེར་ཞུ་ནི། ད་ཨ་ནི་ལས་འབད་ཞིནམ་ལས་ཏེ་ཆོས་འདི་རིམ་པ་བཞིན་དུ་དེ་ལས་ཏེ་རྒྱ་གར་ལས་བོད་ལུ་དར། ཏེ་བོད་ལུ་ཡང་དེ་གི་འདི་ཏེ་རིམ་པ་འདི་རྒྱ་ཆེར་དར་ཏེ་འོང་། དེ་ལས་སྦེ་ང་བཅས་ཀྱི་འབྲུག་ལུ་དར་ཏེ་འོངམ་ད་དེ་གི་ལམ་ལུགས་སྲོལ་འདི་ཏེ་ང་བཅས་ནང་ལུ་ཡང་ཧེ་མ་ལས་དར་ཏེ་འདུག་ལགས། ད་ཨ་ནི་ཡོདཔ་ད་ལུ་ད་དེ་ལུ་ཡང་ཏེ་བལྟ་དགོཔ་བཅའ་དགོཔ་ལེ་ཤ་འདུག་ཟེར་མས་པ། ད་དཔལ་ལྡན་བླ་མ་འདི་ཞལ་བཞུགས་པའི་གི་སྐབས་ལུ་ཏེ་བླ་མའི་གི་ཅི་གསུང་བཀའ་བཞིན་སྒྲུབ་པའི་མོས་གུས་མེད། ཅི་མཛད་ལེགས་པར་མཐོང་བའི་དག་སྣང་ག་ནི་ཡང་མེད་ལགས། སྨོ་ཤིག་ལགས། ད་བླ་མ་འདི་ཞིང་གཤེགས་ཚར་བའི་རྗེས་སུ་ལུ་དེ་ལས་ད་ཁོ་ངེ་གི་རྩ་བའི་བླམ་ཨིན་ཟེར་གཏམ་དང་སྙན་གྲགས་འུ་སྐད་དེ་འབད་ཞིནམ་ལས་དེ་ལས་ག་ཅི་འབདཝ་སྨོ་ཟེར་བ་ཅིན་དེ་ལས་ང་བཅས་ར་ཏེ་ཤུལ་ཤུལ་སྡོད་མི་ཚུ་གིས་སྐུ་འདྲ་ཆེ་ཆུང་སྣ་ཚོགས་བཞེངས་ནི་ཨིན་མས་ལགས། དེ་ལས་སྐུ་གདུང་གི་མཆོད་རྟེན་ཟེར་བ་ལས་ད་སྐུ་གདུང་གི་མཆོད་རྟེན་འདི་ཚུ་རྒྱུ་རབ་འབྲིང་ཐ་གསུམ། གསེར་དངུལ་ཟངས་ཏེ་ཆེ་ཆུང་མ་ངེས་པ་ཅི་རིགས་བཞེངས་པའི་སྲོལ་རྒྱ་ཆེར་བྱུང་སྟེ་འདུག་ཟེར། ཡང་བླ་མ་རི་ཁྲོད་པ་ལ་ལས་ཟེར། ད་དེ་ལས་རོགས་དེ་ཧེ་མ་ལས་ད་ལྟའི་ལུགས་སྲོལ་མས་པ་ལགས། ད་རེས་ནངས་པ་གསརཔ་བཟོ་ག་ནི་ཡང་མེན་པས། དེ་ལུ་དགག་པ་ག་ཡང་མེད་ལགས། ད་ཨིན་དེ་འབད་དེ་འབད་ས་ཅིག་རུང་ཏེ་ད་བླ་མ་རི་ཁྲོད་པ་ལ་ལུ་ཅིག་གིས་རོགས་ཁོ་ར་མ་གཤགསཔ་ལས་ཏེ་ག་ཅི་གསུངས་ཏེ་ཡོད་ཟེར་བ་ཅིན་སྐུ་འདྲ་མ་བཞེངས་ཟེར། ང་གཤགས་ཚར་གྱི་ཤུལ་ཤུལ་ལུ་སྐུ་འདྲ་མ་བཞེངས་ཟེར། གདུང་རྟེན་མ་བཞེངས་ཟེར། ཐ་ན་ལུ་རྟེན་མཐེ་བོང་ཙམ་ཅིག་ར་ངེ་གི་དོན་དག་ལུ་ཨིན་ཟེར་བཞེངས་མི་དགོ་ཟེར། དེ་བཞེངས་པ་ཅིན་ཁྱེད་ཆ་ཁྱབ་དམ་ཉམས་ཨིན་ཟེར། ཧེ་མ་ད་རྗེ་མཁན་ལ་ལུ་ཅིག་དགོངས་པ་རྫོགས་པའི་གི་སྐབས་ལུ་སློབ་མ་འདི་ཚུ་ལུ་ད་ཁྱེད་ཀྱིས་ལོག་ཤུལ་ཤུལ་ལུ་ཏེ་ངེའི་སྐུ་ཟེར་མ་བཞེངས་ཟེར། ག་དེམ་ཅིག་སྦེ་བཞེངས་ར་བཞེངས་དགོ་པ་ཅིན་གུ་རུ་རིན་པོ་ཆེ་གི་སྐུ་བཞེངས་ཟེར། ད་ལྟོ་བླམ་མཁན་ལ་ལུ་ཅིག་གི་སྐུ་འདྲ་རུང་གུ་རུ་རིན་པོ་ཆེ་གི་སྐུ་སྦེ་ཡོདཔ་ཏེ། ངེ་གི་སྐུ་འདྲ་སྦེ་མི་སེར་ག་ནི་བཞེངས་མི་དགོ་ཟེར། གུ་རུ་རིན་པོ་ཆེ་གི་སྐུ་བཞེངས་ནི་ཟེར། ད་ཨ་ནི་འབད་བ་ཅིན་ཏེ་ང་ལུ་ཡང་ཕན་ཐོགས་པས་སྨོ། ཁོ་རའི་གི་ཡི་དམ་གྱི་ལྷ་ཨིན་མས། ཏེ་ཁྱེད་ར་ལུ་ཡང་གུ་རུ་རིན་པོ་ཆེ་གི་སྐུ་བཞེངས་ད་པ་ཅིན་ཏེ་དེ་བ་ལྷག་པའི་ཕན་ཡོན་ཆེཝ་མི་འོང་ཟེར། ད་ཨ་ནི་འདི་ཚུ་མས་པ་ལགས། དེའི་དོན་ལ་ཟེར། ད་དེ་བ་འདི་བླམ་ལ་ལུ་ཅིག་གིས་ག་དེ་སྦེ་བཀའ་གནང་ཡི་ཟེར་བ་ཅིན་ད་ང་དགོངས་པ་རྫོགས་ཚར་བའི་རྗེས་སུ་བླམ་རི་ཁྲོད་པ་རོ་བྱ་བྲལ་བ་རྟོགས་པ་དོན་གྱི་རྣལ་འབྱོར་པ་འདི་ཚུ་མས་པ། ད་ཨ་ནི་ལ་ལུ་ཅིག་གིས་ཏེ་ངེ་གི་སྐུ་འདྲ་དང་གདུང་རྟེན་འདི་ཚུ་བཞེངས་མི་ཆོག་ཟེར། ཐ་ན་ངེ་གི་ཆེད་དུ་ཨིན་ཟེར་ཁྱེད་ཀྱིས་རྟེན་མཐེ་བོང་ཙམ་ཅིག་ར་མ་བཞེངས། དེ་བཞེངས་ད་པ་ཅིན་ཁྱེད་ངེ་གི་དམ་ཚིག་ལས་འགལཝ་ཨིན་ཟེར་བཀའ་དེ་སྦེ་གནང་ནུག་ཟེར་མས། ད་ཁྱེད་ཀྱིས་འབད་ར་འབད་བ་ཅིན་ག་ཅི་འབད་དགོ་ཟེར་བ་ཅིན་དེའི་དོན་ལུ་ངེ་གི་སྐུ་འདྲ་བཞེངས་ནི་ལུ་སྐུ་གདུང་མཆོད་རྟེན་བཞེངས་ནི་ལུ་ཟེར་མི་འདི་གི་ཚབ་ལུ་ག་ཅི་འབད་འོང་ཟེར་བ་ཅིན་ཚེ་དང་སྒྲུབ་པ་མཉམ་ཟེར། ཆོས་རྣམ་པར་དག་པ་ཅིག་འབད་ད་ཟེར། དེ་བ་ལྷག་པའི་གི་སྐུ་འདྲ་དང་དེ་བ་ལྷག་པའི་གི་གདུང་རྟེན་ང་ལུ་མེད་ཟེར་གསུངས་ནུག་ཟེར་མས་པ། དེའི་དོན་ལུ་ཚེ་དང་སྒྲུབ་པ་མཉམ་ཟེར། དེ་ཙམ་མི་ནུས་ཀྱང་ཟེར། ག་དེམ་ཅིག་སྦེ་ཚེ་དང་སྒྲུབ་པ་མཉམ་སོང་ཟེར་མི་འདི་ཚེ་དང་སྒྲུབ་པ་མཉམ་ཟེར་མི་འདི་འཇམ་ཏོང་ཏོ་མེན་ལགས། ད་རེས་ནངས་པ་ང་བཅས་ར་ལོག་ཌའུན་ནང་ལུ་མི་ཉིནམ་ཕྱེད་དོ་གཅིག་དང་གཉིས་ཁྱིམ་ནང་སྡོད་མི་ཚུགས་པས་མེན་ན། ཚེ་དང་སྒྲུབ་པ་མཉམ་ཟེར་གོ་ལས་ཡར་དབེན་པའི་གི་རི་ཁྲོད་གངས་ཁྲོད་འདི་ཚུ་ནང་ལུ་མི་མེད་པའི་གི་ལུངམ་སྟོང་མི་ནང་ལུ་ཡང་ཏེ་འཛུལ་ཏེ་གི་སྦེ་ཏེ་ད་མི་ཚེ་གཅིག་སྡོད་དགོ་པའི་ལོ་རྒྱུས་མས་པ་སྨོ་ཤིག་ལགས། ཏེ་སྡོད་ཚུགས་པར་ལཱ་ཁག་ཡོད། ད་ཨ་ནི་འབད་མ་ཚུགས་པའི་གི་འོག་ལས་ཐུན་བཞིའི་རྣལ་འབྱོར་མ་ཆག་པར་གྱིས་ཟེར། ང་བཅས་ར་ཡི་དམ་གྱི་ལྷ་ཨིན་རུང་འདྲ། ཏེ་ག་ཅི་སྒྲུབ་སྟེ་ཨིན་ཏེ་འབད་དེ་འབད་ས་ཅིག་རུང་རང་གི་ཐུན་བཞི་གི་རྣལ་འབྱོར་ཉིནམ་གཅིག་ལུ་ཐུན་བཞི་ཟེར་དུས་ཚོད་ཚར་བཞི་ཕྱེ་སྟེ་གི་སྦེ་ཏེ་ཐུན་བཞི་གི་རྣལ་འབྱོར་བཏང་ནི་ཡོད་ལགས། ད་ཨ་ནི་མ་ཆག་པར་གྱིས་ཞེས་གསུངས་པ་ཡོད་གསུངས་མས། ལ་ལུ་ཅིག་གིས་བླམ་ལ་ལུ་ཅིག་ཡོད་པས་ཟེར། ད་ཨ་ནི་སྦེ་འབདཝ་ད་ལུ་ད་ག་ཅི་ལོ། ཏེ་དང་ཕུ་ལས་ར་ལམ་ལུགས་གཉིས་སྦེ་བྱུང་ནུག་གསུངས་མས། རོགས་བླམ་ལ་ལུ་ཅིག་གཤགས་པའི་གི་སྐབས་ལུ་ཏེ་སྐུ་གདུང་སྐུ་འདྲ་ཆེ་ཆུང་སྣ་ཚོགས་བཞེངས་མི་དེ་ར་རིགས་གཅིག་དེ་ར། དེ་ལས་སྐུ་གདུང་གི་མཆོད་རྟེན་རྒྱུ་རབ་འབྲིང་ཐ་གསུམ་ལས་སྦེ་བཞེངས་མི་དེ་ར། ད་དེ་བཟུམ་སྦེ་ཏེ་ད་བླམ་རི་ཁྲོད་པ་ལ་ལུ་ཅིག་གིས་འབད་བ་ཅིན་ཏེ་ངེ་གི་དོན་དག་ལུ་སྐུ་འདྲ་བཞེངས་ནི་སྐུ་གདུང་བཞེངས་ནི་ཐ་ན་ལུ་རྟེན་མཐེ་བོང་ཙམ་ཅིག་བཞེངས་མི་ཆོག། བཞེངས་པ་ཅིན་ངེ་གི་དམ་ཚིག་ལས་འགལ་བ་ཨིན། ཁྱེད་དམ་ཉམས་ཨིན་ཟེར། ག་དེམ་ཅིག་སྦེ་ཁྱེད་ཀྱིས་འབད་ར་འབད་བ་ཅིན་རབ་ཚེ་དང་སྒྲུབ་པ་མཉམ་ཟེར། འབྲིང་འདི་ཐུན་བཞི་གི་རྣལ་འབྱོར་མ་ཆག་པར་སྦེ་འབད་དགོ་ཟེར། ཐ་མ་ཡང་ཏེ་ང་བཅས་ར་སྡིག་སྤོང་དགེ་སྒྲུབ་ག་དེ་དྲག་དྲག་ད་རྩ་བ་འདི་ཨ་ནི་མས་པ་ལགས། ད་ཚེ་དང་སྒྲུབ་པ་མཉམ་ཟེར་མི་འདི་ཚུ་འདི་གང་ཟག་ལས་དང་སྐལ་བ་ལྡན་པ་རེ་རེ་གཉིས་གཉིས་དང་ཕུ་ལས་དེམ་རེ་གིས་མ་ཐོན་མས་ལགས། ད་རེས་ནངས་པ་ཡང་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཚེ་དང་སྒྲུབ་པ་མཉམ་མི་འདི་ཏེ་འདུག་ནི་འདི་འདུག་ལགས། ཏེ་གྱངས་ཁ་ཆོདཔ་ཅིག་ར་ཨིན་མས། རེ་རེ་གཉིས་གཉིས་ཀྱིས་མིན་ནུག། ཏེ་ལ་ལུ་ཅིག་ཏེ་ད་དོན་གྱི་ཚེ་དང་སྒྲུབ་པ་མཉམ་མི་འདུག། ལ་ལུ་ཅིག་ཏེ་ཚེ་དང་སྒྲུབ་པ་མཉམ་ཟེར་གྱི་མིང་ཙམ་ཅིག། ཏེ་ཕྱི་ལས་ཀྱི་མིང་འདི་འབད་བ་ཅིན་ད་ང་བཅས་མི་ཚེ་གཅིག་ཏེ་ད་རི་ཁྲོད་ལུ་སྡོད་པའི་ཚེ་དང་སྒྲུབ་པ་མཉམ་མི་ཟེར། དོན་དུ་ནང་ཁོག་ནང་གི་ཕྱག་ལཱ་འདི་འབད་བ་ཅིན་འཇིག་རྟེན་ཆོས་བརྒྱད་དང་འདྲེས་ཏེ་གི་ཏེ་སྣང་མེད་ལེ་ཤ་ཡོད། ཏེ་ང་བཅས་ར་ག་གིས་མཐོང་ས་ཨིན་སྨོ་ལགས། ཏེ་དེ་ལུ་ཡང་རིགས་གཉིས་ག་ཏེ་ཐོན་མི། ད་རུང་སྐུ་གདུང་མཆོད་རྟེན་བཞེངས་ནི་ལ་སོགས་པ་སྐུ་འདྲ་བཞེངས་ནི་ལ་སོགས་པ་འདི་དང་ཕུ་ལས་ར་ལམ་ལུགས་སྲོལ་གསརཔ་ད་རེས་ནངས་པ་མི་རེ་རེ་གཉིས་གཉིས་ཀྱིས་བཙུགས་བཙུགསཔ་མེན་ལགས། སྔོན་སྟོན་པ་བཅོམ་ལྡན་འདས་དགོངས་པ་མྱ་ངན་ལས་འདས་པའི་སྐབས་ལས་དར་འོངམ་ཏེ་ད་ལོ་2000་ཏེ་ད་ཡུདཔ་ཅིག་ལོ་3000་ལྷགཔ་ཅིག་གི་ཧེ་མ་ལས་དར་དོ་མས། ད་ང་བཅས་ར་གིས་འབྲུག་རྩིས་བལྟ་བཏུབ་སྦེ་འབདཝ་ད་ཨིན་མས་ལགས། འབྲུག་རྩིས་བལྟ་བཏུབ་སྦེ་འབད་བ་ཅིན་ཏེ་སྟོན་པ་སྐུ་མྱ་ངན་ལས་འདས་ཏེ་ལོ་3000་ག་དེམ་ཅིག་ནང་ཅིག་འགྱོ་བས་ད་པ་སྨོ། ཨ་ནེམ་ཅིག་ཨིན་ལགས། ཏེ་རུང་ད་རེས་ནངས་པ་ཡོངས་གྲགས་ཀྱི་ཏེ་གནས་བརྟན་སྡེ་པའི་གི་ལུགས་བལྟ་བཏུབ་སྦེ་འབདཝ་ད་ལུ་ལོ་2570་ག་དེམ་ཅིག་ནང་ཨ་ནེམ་ཅིག་ག་ལུ་བ་ཡོད་ལགས། ད་དེ་ཧེ་མ་ལས་ར་རུང་ཨ་ནི་སྟོན་པ་མྱ་ངན་ལས་འདས་པའི་གི་ལོ་ཚིགས་འདི་མ་འགྲིག་པར་འདུག། ཏེ་ད་དེ་ད་རེས་ནངས་པ་དེ་སྦེ་གསང་སུབ་ཀྱི་ཅ་ལ་མེན་མས་ལགས། ལོ་2500 600 ལོ་3000་དེ་ཅིག་ཧེ་མ་ལས་ཀྱི་རྙོག་དྲ་ཨིན་མས་པ་སྨོ་ཤིག་ལགས། ད་ཨ་ནི་སྦེ་འབདཝ་ད་ལུ་ད་བླམ་རི་ཁྲོད་པ་ལ་ལུ་ཅིག་གིས་ཏེ་རུང་ཨ་ནི་བཟུམ་ག་ནི་བཞེངས་མི་དགོ་ཟེར། དེ་བ་དེ་ཁྱེད་ར་ཆོས་ལེགས་ཤོམ་སྦེ་འབད་ཟེར། ད་ཨ་ནི་སྦེ་གསུངས་ཏེ་གི་འདུག་ཟེར། ད་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་བདག་ཀྱང་ཕྱི་མ་ལ་མོས་ཤིང་ཟེར། ད་ཨ་ནི་ཁག་གཉིས་ཧེ་མ་ལས་ཐོན་ནུག་ཟེར་མས་པ་ཏེ། ཁག་གཉིས་ཧེ་མ་ལས་ཐོནམ་ལས་བརྟེན་ཏེ་གི་སྦེ་ད་རེས་ཁྲི་རབས་70་པ་ཁོ་ར་བཟུམ་ཅིག་འབད་དེ་འབད་ས་ཅིག་རུང་ཤུལ་ཤུལ་གྱི་བླམ་རི་ཁྲོད་པ་ལ་ལུ་ཅིག་གིས་ངེའི་སྐུ་འདྲ་མ་བཞེངས་ལོ། སྐུ་རྟེན་མ་བཞེངས་ལོ། ཐ་ན་གདུང་རྟེན་མཐེ་བོང་ཙམ་ཡང་བཞེངས་མ་ཆོག་ཟེར་གསུངས་མི་གི་ཏེ་ད་དེ་ལུ་གི་རྗེས་སུ་འབྲངས་ཏེ་གི་དེ་ལུ་ཐུགས་མཉེས་སོང་མས། ད་ཁོ་གི་སློབ་མ་འདི་ཚུ་གིས་ང་བཅས་ར་ཁྲི་རབས་70་པའི་སློབ་མ་འདི་ཚུ་གིས་ཏེ་རབ་བྱུང་པ་ཅིན་ཚེ་དང་སྒྲུབ་པ་མཉམ་ནི། འབྲིང་ཐུན་བཞི་གི་རྣལ་འབྱོར་མ་ཆག་པར་འབད་ནི། ཐ་མ་ཡང་ཏེ་ཆོས་དང་རྗེས་སུ་མཐུན་པའི་གི་ཆོས་སྒྲུབ་སྟེ་གི་སྦེ་སྡིག་སྤོང་དགེ་སྒྲུབ་ལུ་བརྩོན་ནི་འདི་ཨིན་ལགས། ཆོས་དང་རྗེས་སུ་མཐུན་པའི་ཆོས་སྒྲུབ་ལ་མ་ག་ཅི་ལོ། སྡིག་སྤོང་དགེ་སྒྲུབ་རང་གི་སེམས་འདུལ་བ། ཞི་བ་དཀར་པོའི་ཆོས་ཀྱིས་ཐུགས་དམ་བསྐང་ཟེར། སྡིག་པ་སྤོང་དགེ་བ་སྒྲུབ་ནི་འདི་མས་པ། ཏེ་ཆོས་འབདཝ་ཟེར་སླབ་རུང་དོན་དག་ངོ་མ་འདི་ལགས། ད་ཆོས་འབདཝ་ཟེར་སླབ་པའི་སྐབས་སུ་ལུ་མང་ཆེ་བ་གིས་ཕྱི་གི་རྣམ་འགྱུར་ལུ་བལྟ་སྟེ་སྡོདཔ་མས་པ། སྨོ། མགུ་ཏོ་གི་སྐྱ་རལཔ་ཡོད་མི། གཟུགས་ཁ་ལུ་སྟོད་སུ་ཤམ་ཐབས་གྱོན་མ་གྱོན། དེ་ལས་མཚམས་བཅད་མ་བཅད། ད་ནི་ངོ་མ་འདི་ཏེ་ཆོས་ཞི་བ་དཀར་པོ་ཟེར་ཞི་བ་དཀར་པོའི་གི་ཆོས་འདི་ག་དེམ་ཅིག་སྨོ། སྡིག་པ་སྤོང་ནི་དང་དགེ་བ་སྒྲུབ་ནི་འདི་མས་པ་ལགས། སྟོན་པ་བཅོམ་ལྡན་འདས་ཀྱིས་ར་སྡིག་པ་ཅི་ཡང་མི་བྱ་ཞིང་། དགེ་བ་ཕུན་སུམ་ཚོགས་པར་སྤྱད། རང་གི་སེམས་ནི་ཡོངས་སུ་འདུལ། འདི་ནི་སངས་རྒྱས་བསྟན་པ་ཡིན་ཟེར། བསྟན་པ་རིན་པོ་ཆེ་དམ་པའི་གི་ཆོས་སངས་རྒྱས་ཀྱི་བསྟན་པ་ཟེར་མི་འདི་ཨ་ནི་ཨིན་ཟེར། ཀུན་མཁྱེན་རིན་པོ་ཆེ་པདྨ་དཀར་པོ་གིས་ཏེ་མགོན་པོ་ལྷ་མང་གིས་ཏེ་མར་བསྐང་གསོ་ནང་ལུ་སྡིག་སྤོང་དགེ་སྒྲུབ་རང་གི་སེམས་འདུལ་བ། ཞི་བ་དཀར་པོའི་ཆོས་ཀྱི་ཐུགས་དམ་བསྐང་ཟེར། ཆོས་སྐྱོང་འདི་ཚུ་ལུ་ཏེ་ད་དམ་པའི་ཆོས་ཀྱི་སྒོ་ལས་ཐུགས་དམ་བསྐང་ཟེར་ཏེ་ཨ་ནི་སྦེ་གསུངས་བཞག་ནུག་སྨོ། ད་ཨ་ནི་སྦེ་འབདཝ་ད་ལུ་ཏེ་ད་ང་བཅས་ར་རྩ་བ་འདི་སྡིག་སྤོང་དགེ་སྒྲུབ་འདི་ལག་ལེན་མ་བསྟར་བ་ཅིན་ཏེ་ཕྱིའི་གི་རྣམ་འགྱུར་གྱིས་འདི་ཏེ་ད་ང་བཅས་ར་སངས་རྒྱས་མི་ཚུགས་སྨོ་ཤིག་ལགས། ཏེ་ག་གིས་ཤེས། རྩ་བ་འདི་སྡིག་པ་སྤོང་ནི་དགེ་བ་སྒྲུབ་ནི་རང་གི་སེམས་འདུལ་ནི་འདི་མས་པ་ལགས། ད་ཨ་ནི་གསུམ་འདི་ཧ་གོ་བ་ཅིན་ཏེ་གདམས་ངག་ཡང་དེ་བ་ཟབ་མིན་ནུག། ཉམས་ལེན་ཡང་དེ་བ་ཟབ་མིན་ནུག་ཟེར་མནོཝ་མས་ལགས། ད་ཨ་ནི་གསུམ་ལུ་ལག་ལེན་ག་ནི་ཡང་མ་བསྟར་བར་ཏེ་ཆོས་ཟབ་ཟབ་འདྲཝ་ག་ཅི་གི་གཏེར་མ་ཨིན་ལོ། ག་ཅི་གི་ག་ལུ་ཡང་མ་གནང་མི་གི་གདམས་ངག་ཨིན་ལོ། ཕྱི་གི་ཨིན་ལོ་ཟེར་ག་དེ་སྦེ་ར་ལོ་རྒྱུས་ག་དེ་སྦེ་སླབ་མ་འདྲཝ་གུ་འདྲ་ག་དེ་སྦེ་ར་འབད་རུང་ཏེ་སྡིག་པ་མ་སྤོང་། དགེ་བ་མ་སྒྲུབ། རང་གི་སེམས་ལུ་བརྟག་ཞིང་དཔྱད་དེ་གི་སྦེ་སེམས་འདུལ་གྱི་ལམ་ཉམས་ལེན་འདི་མ་འབད་བ་ཅིན་ཏེ་ང་བལྟ་བ་ཅིན་ཡུལ་གྱི་ཧ་ལམ་ཏེ་ཆ་མཉམ་ར་དྲག་མ་རྩི་དོ་བཟུམ་ཅིག་མེན་ན་ཟེར་མནོཝ་མས་ལགས། ད་ཨ་ནི་སྦེ་འབདཝ་ད་ལུ་ད་ཁྲི་རབས་70པ་ཁོང་ར་བཟུམ་ཅིག་འབད་རུང་ཁོང་གི་ཞལ་ཆེམས་འདི་ཨ་ནི་ཨིན་ཟེར་མས། རྗེས་འཇུག་སློབ་མ་འདི་ཚུ་ལུ་ད་ཁོ་དགོངས་པ་མྱ་ངན་ལས་འདས་ད་ལྟོ་སྐུ་ཚེ་ག་དེམ་ཅིག་བཞུགས་ག་ང་བཅས་ཀྱིས་མི་ཤེས་ལགས། ཐ་ན་ལུ་ཏེ་ཁོ་རའི་གི་ཡབ་དང་ཡུམ་ལུ་འགོ་བཙུགས་ཏེ་ད་ལྟོ་སྐུ་གཟུགས་སྒྲིང་སྒྲི་སྦེ་བཞུགས་ཡི་ལགས། ཁྲི་རབས་70པ་གིས་ད་ནཱ་ལས་ཕར་ལོ་མང་ཧེང་ཙམ་ཅིག་ཏེ་ང་བཅས་ར་བསྟན་པ་དང་སེམས་ཅན་གྱི་འགྲོ་དོན་ལུ་བཞུགས་ར་བཞུགས། རང་ཡང་ཏེ་རེ་བ་དེ་ཨིན། ཏེ་མ་བཞུགས་པའི་གི་དཔེ་མི་སྲིད་ལགས། ཨིན་དེ་འབད་དེ་འབད་ས་ཅིག་རུང་ཏེ་ནཱ་ལས་ཕར་ཁོང་ར་ཏེ་དགོངས་པ་ཏེ་རྫོགས་ཚར་བའི་གི་རྗེས་སུ་ལུ་དེ་ལས་ཏེ་ད་ཨ་ནི་སྐུ་གདུང་སྐུ་འདྲ་ཆེ་ཆུང་སྣ་ཚོགས་བཞེངས་ནི། སྐུ་གདུང་མཆོད་རྟེན་རྒྱུ་རབ་འབྲིང་ཐ་གསུམ་གྱི་བཞེངས་ནི། ད་ཨ་ནི་འདི་ཚུ་ལུ་སྤྲོ་བ་མེད་ཟེར་གསུངམ་མས། ཁོ་གིས་འདི་ང་བཅས་རྗེས་འཇུག་སློབ་མ་འདི་ཚུ་གིས་ག་ཅི་འབད་དགོ་ཟེར་བ་ཅིན་དེ་ལས་རབ་ཀྱི་ཚེ་དང་སྒྲུབ་པ་མཉམ་ནི། འབྲིང་གི་ཐུན་བཞི་གི་རྣལ་འབྱོར་མ་ཆག་པར་འབད་ནི། ཐ་མས་ཀྱང་སྡིག་སྤོང་དགེ་སྒྲུབ་རང་གི་སེམས་འདུལ་ནི་གི་ལཱ་འདི་ལུ་གཙོ་བོ་བཏོན་ཏེ་གི་སྦེ་ཏེ་འབད་བ་ཅིན་བདག་ཀྱང་ཕྱི་མ་ལ་མི་ཞུ་ཡིན་ཟེར། ད་སྐུ་འདྲ་གི་ཐད་དུ་ལུ་སྐུ་རྟེན་སྔར་ནས་བཞེངས་ཚར་ཡི་ཟེར་མས་པ་ཏེ། ད་ཁོ་རའི་གི་སྐུ་འདྲ་ཕར་ཏེ་ད་སྐུ་རྟེན་རྣམ་འཕྲུལ་གླིང་ལུ་བཞེངས་ཏེ་ཡོད་དོ་མས། ད་ང་བཅས་ར་ནཱ་སྐུ་མཚམས་སངས་རྒྱས་བསྟན་འཛིན་གྱིས་རུང་ཕར་ནེ་པཱལ་ལུ་ཏེ་ད་བཞེངས་ཏེ་གི་མ་བཏུབ་བཏུབ་སྦེ་ད་ལྟོ་ནཱ་ལྟ་བ་ལུ་ཡོད་ལགས། དཔལ་འབྲུག་པ་རིན་པོ་ཆེ་གི་སྐུ་འདྲ་སྟོང་སྐུ་བཞེངས་ས་ལུ་ཏེ་སྐྱབས་རྗེ་རྣམ་གསུམ་གྱི་སྐུ་འདྲ་གནམ་མེད་ས་མེད་ཀྱི་སྤུས་དག་དྲགས་སྦེ་བལ་པོ་ཨ་ནི་སིདྡྷི་རཱ་ཛ་ཟེར་མི་འདི་གིས་བཞེངས་ཏེ། སིདྡྷི་རཱ་ཛ་ཟེར་མི་འདི་ཏེ་ནཱ་བལ་པོ་གི་སྐུ་བཞེངས་མི་གི་ནང་ལས་གནམ་མེད་ས་མེད་ཀྱི་བརྒྱུད་པ་གཙང་ཤོས་ལགས། སྐུ་ཞབས་ཚེས་བཅུ་གིས་གསུངས་མི་ཟེར་མས་ལགས། ང་བཅས་སྐུ་ཞབས་ཚེས་བཅུ་ཞིང་གཤེགས་ཀྱིས་སིདྡྷི་རཱ་ཛ་ལས་སྐུ་ག་ཅི་ཉོ་མ་ཚུགས་རུང་སྒྲོལ་མའི་གི་སྐུ་ཅིག་ཁོ་ལས་ཉོ་བ་ཅིན་གནམ་མེད་ས་མེད་བྱིན་རླབས་ཆེ་ཟེར། སིདྡྷི་རཱ་ཛ་གི་ཨ་ནི་ཨ་པ་གི་ཨ་པ་ཟེར་ན་ཁོང་གི་ཨ་རྒས་ཅིག་གི་སྐབས་ལུ་རྗེ་བཙུན་སྒྲོལ་མ་གིས་དངོས་སུ་ཞལ་གཟིགས་ཏེ་གི་སྦེ་སྒྲོལ་མའི་གི་སྐུ་ཁྱོད་ཀྱིས་འདི་དེ་སྦེ་མེན། ཨ་ནཱ་ལས་ཨ་ནི་སྦེ་འབད་ཤིག། ཨ་ནཱ་ཨ་ནི་སྦེ་འབད་ཤིག་ཟེར། དེ་ལས་ཏེ་སྒྲོལ་མ་མོ་ར་གིས་ཡན་ལག་མ་བཀའ་གནང་ཞིནམ་ལས་ཏེ་སྒྲོལ་མའི་གི་སྐུ་འདི་ཚུ་ཨ་ནི་སྦེ་བཞེངས་མི་ལོ་རྒྱུས་ཡོད་ཟེར། ད་ཨ་ནི་སྦེ་འབདཝ་ད་ལུ་སིདྡྷི་རཱ་ཛ་གི་སྐུ་འདི་ཧ་ལམ་ཅིག་རབ་གནས་མ་འབད་རུང་བཏུབ་ཚར་སོ་ཅི་སྦེ། ཧེ་མ་ང་བཅས་ར་ནཱ་དང་ཕུ་འབྲུག་ལུ་འབད་བ་ཅིན་ཏེ་ཡར་གནས་ཕུ་རྒྱལ་མཚོ་ཕོ་རྒྱས་ཀྱི་སྐུ་འདི་ཚུ་མས་པ་སྨོ། ཕོ་རྒྱས་ཀྱི་སྐུ་འདི་ཚུ་འབད་བ་ཅིན་མ་འོངས་པ་ན་གསུང་བྱོན་མི་ཨིན་ཟེར། དེ་ལས་ཏེ་ཁོ་གི་སྐུ་འདི་ཚུ་རབ་གནས་མ་འབད་རུང་བཏུབ་ཟེར། ད་ཨ་ནི་མི་ལོ་རྒྱུས་ཡོངས་གྲགས་སྦེ་ཡོད་པ་ལགས། ད་ཨ་ནི་འབདཝ་ད་ལུ་ད་ལྟོ་ཡར་ག་ཅི་ལོ་གྲུབ་ཐོབ་ཐང་སྟོང་རྒྱལ་པོའི་གི་གདན་ས་ཕུག་ཏུ་དགོན་པ་གི་དེ་ལས་ཏེ་གུ་རུ་རིན་པོ་ཆེ་འདི་དང་དེ་ལས་གྲུབ་ཐོབ་ཀྱི་སྐུ་འདི་ཚུ་ཡང་ཆ་མཉམ་རྒྱལ་མཚོ་ཕོ་རྒྱས་ཀྱི་ཕྱག་བཟོ་ཨིན་ཟེར་གནམ་མེད་ས་མེད་སྐུ་འདྲ་བྱིན་རླབས་ཅན་སྦེ་བརྩིཝ་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་ད་སྐུ་འདྲ་འདི་ཧེ་མ་ལས་བཞེངས་ཚར་ཡི་གསུངམ་མས། ཕྱིས་སུ་བཞེངས་མི་དགོ་ཟེར། ཨིན་མས། དེ་ལས་སྐུ་མཆོད་ཟེར་བ་ལོགས་སུ་བཟུང་མི་དགོ་གསུངམ་མས། ད་བླ་མའི་གི་སྐུ་མཆོད་ཨིན་ཟེར་ཁོ་གིས་ད་ཁྲི་རབས་70པ་གིས་ལགས། དེའི་ཡོ་བྱད་ཀྱང་སྦྱར་མི་དགོས་གསུངམ་མས། ཨིན་བླ་མའི་གི་དོན་དག་གི་སྐུ་མཆོད་ཨིན་ཟེར། དེ་ག་ཅི་ཡོདཔ་སྨོ། ཁོ་གི་སྐུ་མཆོད་འདི་སྨོན་ལམ་ཆེན་མོ་འདི་ཨིན། སྨོན་ལམ་ཆེན་མོ་འདི་ལེགས་ཤོམ་སྦེ་ཚོགས་ད་པ་ཅིན་དེ་བ་ལྷག་པའི་སྐུ་མཆོད་མེད། དེ་གིས་བཏུབ་ཟེར་གསུངམ་ཨིན་མས་ལགས། ད་དེ་ལས་མདོར་བསྡུ་ན་མི་ཚེ་ཁོ་བོ་མི་འདོད་པའི་རིགས་ནི། ད་ནཱ་ལས་མར་ད་གསུང་དགོ་པ་ཅིན་ལེ་ཤ་ཐོན་ནི་མས་སྨོ། ད་ཚུར་བཅུད་བསྡུ་སྟེ་གི་སྦེ་འབད་བ་ཅིན་ཏེ་ད་ཁྲི་རབས་70པ་ཁོ་ར་ལུ་ཏེ་ད་མ་དགོཔ་ཐུགས་མ་མཉེས་པའི་གི་རིགས་འདི་ག་ཅི་འདུག། ཤི་གསོན་གང་གི་ཐད་ལའང་ལྟར་སྣང་གི་སྤྲོས་པ་ཆེ་བ་ཟེར་མས་པ་ཏེ། བཞུགས་པའི་གི་སྐབས་ལུ་འབད་ས་ཅིག་རུང་ཏེ་གནམ་མེད་ས་མེད་ཀྱི་སྤྲོས་པ། བླ་མ་ཨ་ནི་སྦེ་བྱོན་དོ་ཨ་ནི་སྦེ་འབད་དོ་ཟེར་སྨོ། ད་དགོངས་པ་རྫོགས་ཏེ་འབད་དེ་འབད་ས་ཅིག་རུང་ཏེ་ད་མི་གཤིན་པོ་དང་གསོན་པོ་ག་ཅི་གི་ཐད་ལུ་འབད་ས་ཅིག་རུང་སྤྲོས་པ་ཧ་ཅང་གི་ཆེ་དྲགས་ནི་འདི་ཏེ་ཐུགས་མི་མཉེས་ཟེར་གསུངམ་མས། ད་ཁོ་ར་སྐུ་མྱ་ངན་ལས་འདས་ཚར་གྱི་རྗེས་སུ་ལུ་མྱུར་བྱོན་གསོལ་འདེབས་བརྩམ་མི་འདི་ལུ་ཐུགས་མི་མཉེས་ཟེར། ད་འདི་ཚུ་ང་བཅས་ཀྱིས་སེམས་ཁར་བཞག་དགོ་པས་ལགས། ཏེ་མྱུར་བྱོན་གསོལ་འདེབས་ཁོ་ར་གིས་མྱུར་བྱོན་གསོལ་འདེབས་མ་བརྩམ་ཟེར་གསུངས། ཏེ་ང་བཅས་ཀྱིས་མྱུར་བྱོན་གསོལ་འདེབས་ཕུལ་བ་ཅིན་ཏེ་བཀའ་ལས་འགལཝ་མས་པ། ཏེ་བཀའ་ལས་འགལ་མི་འདི་ལུ་ཏེ་དམ་ཉམས་ཟེར་བརྩིཝ་ཨིན་སྨོ། སྐུ་སྒེར་ངོས་འཛིན་བྱས་པ། ད་དེ་ལས་ཏེ་བླ་མའི་གི་ཏེ་ད་ཁྲི་རབས་70པ་གི་ཡང་སྲིད་ཨིན་ཟེར། ཏེ་དེ་ཡར་གུ་ལས་མར་ཡང་ཁ་གསལ་སྦེ་ར་གསུངས་ཡི། ཁོ་གི་ཡང་སྲིད་ངོས་འཛིན་འབད་མི་འོང་པ་ཅིན་ཏེ་ག་གིས་ར་འབད་དེ་འབད་ས་ཅི་རུང་ཏེ་ཐལཝ་སྤར་གང་འབད་མི་ཅིག་དེ་ལས་ཏེ་ཁ་ལས་མར་བླུག་སྦེ་བཏང་ད་ཟེར་གསུངས་དེས་པ་སྨོ། ཏེ་དེ་གིས་ར་འཐུས་པས་ལགས། དམར་གདུང་འཇོག་དགོས་ཟེར་བ། ད་སྐུ་མྱ་ངན་ལས་འདས་ཚར་བའི་རྗེས་སུ་ལུ་ཁོ་གིས་དམར་གདུང་བཞག་དགོ་ཟེར་ལོ་རྒྱུས་ལས་མི་ཐོན་པ་ཅིན། དེ་ལས་ཁོ་ར་གིས་ག་དེམ་ཅིག་སྦེ་ཏེ་ག་ཅི་ལོ་དམར་གདུང་མེ་མཆོད་ཕུལ་ནི་འབད་ས་ཅི་རུང་རོ་ལུ་གསེར་ཆུ་བྱུག་པ་ཟེར་སྐུ་ལུ་ཏེ་གསེར་ཆབ་ཕུལ་དགོ་ཟེར་སླབ་མས། གདུང་རྟེན་དང་འདྲ་སྐུ་བཞེངས་པ་ཟེར། དེ་ལས་ལོག་ཤུལ་ཤུལ་ལས་ཏེ་ད་ཁོ་གི་སྐུ་གདུང་མཆོད་རྟེན་ཨིན་ལོ། དེ་ལས་སྐུ་འདྲ་ཨིན་ལོ་ཟེར་བཞེངས་ནི། དེ་ལས་ལོག་ཤུལ་ཤུལ་ལུ་སློབ་མ་སྡེ་ཚན་དུ་བཟོས་ནས་ཕྱོགས་ཞེན་གྱི་འཐེན་འཁྱེར་བྱས་པ་རྣམས་ཟེར། ང་བཅས་ར་ཏེ་སློབ་མ་སྡེ་ཚན་དུ་བཟོ་ཕྱོགས་ཞེན་འཐེན་འཁྱེར་འབད་ནི་འདི་ད་ཧ་ལམ་ཏེ་ད་ཡོངས་གྲགས་ཚ་ཚུ་ཅིག་ཡར་སོ་ཡི་ལགས། ཏེ་དེ་ཏེ་རང་རང་རོགས་ཟེར་མིན་ནུག་སྨོ་ལགས། ཏེ་ད་ཨ་ནི་སྦེ་འབད་བའི་སྒང་ལས་ཏེ་ཕྱོགས་གཅིག་ལས་འབད་བ་ཅིན་འདི་ལེགས་ཤོམ་ཨིན་པས། ཏེ་ཕྱོགས་གཅིག་ལས་འབད་བ་ཅིན་ཆགས་སྡང་འདི་ཨ་ནཱ་ལས་ཐོནམ་མས་པ་ག་ར། ཏེ་ཨ་ནི་སྦེ་འབདཝ་ད་ལུ་སློབ་མ་སྡེ་ཚན་དུ་བཟོས་ནས་ཕྱོགས་ཞེན་གྱི་འཐེན་འཁྱེར་བྱས་པ་རྣམས་མི་དགོས་པ་ཡིན་ཟེར་མས། མྱུར་བྱོན་གསོལ་འདེབས་འདོན་ནས་ཅ་ལང་ཤོར་ཡང་སྡོད་མི་ཚུགས་ན་ཟེར་མས། ད་མྱུར་བྱོན་གསོལ་འདེབས་ཅིག་ཨིན་ཅི་མིན་ཅི་འདོན་དགོ་སྟེ་ཏེ་འབད་ར་མ་ཚུགས་པར་ཏེ་ཨིན་པ་ཅིན་དེ་ལས་ཏེ་དེའི་ཚབ་ཏུ་ཟེར་ད་མྱུར་བྱོན་གསོལ་འདེབས་ཀྱི་ཚབ་སྦེ་ཏེ་ད་འདོན་རྒྱུ་གི་ཚིག་བསྡུས་པ་ཅིག་ཏེ་ཁོ་རང་གིས་བྲིས་ཆོག་ཟེར་མས། ད་མ་པ་གཙོ་བོ་ང་བཅས་ར་མྱུར་བྱོན་གསོལ་འདེབས་ཟེར་ལོགས་སུ་ག་ནི་ཏེ་ད་འབད་དགོཔ་མིན་ནུག་པ་སྨོ་ཤིག་ལགས། ཏེ་ཁྲི་རབས་70པ་ཁོ་ར་གིས་བརྩམས་བཞག་མི་ཏེ་སྨན་ལྷ་སྤྱན་རས་གཟིགས་བླ་མའི་གི་རྣལ་འབྱོར་འདི་ཚུ་འདུག་ལགས། ཨ་ནི་འདི་ཚུ་འདོན་ད་པ་ཅིན་ཏེ་མྱུར་བྱོན་གསོལ་འདེབས་དེ་ནང་ལུ་ཐོན་པས་པ་ལགས། ད་ཁྲི་རབས་70པའི་གི་གསུང་འབུམ་པོ་ཏི་ལེ་ཤ་འདུག། དེ་ཚུ་ང་བཅས་ར་དབང་ལུང་མ་ཐོབ་མི་ག་ཡང་མེད་ལགས། ད་ཨ་ནི་འདི་ཚུ་ནང་ལས་རང་གིས་གང་མོས་མི་ཅིག་ཡང་ན་སྨན་ལྷ་འདྲཝ་ཅིག་ཏེ་ཡི་དམ་སྦེ་བཏོན། དེ་ཚུ་བླ་མའི་གི་དགོངས་རྫོགས་སྦེ་བསགས། ཡང་ན་སྤྱན་རས་གཟིགས། སྤྱན་རས་གཟིགས་འདི་འབད་བ་ཅིན་ཁོ་ར་ཡང་ཏེ་ད་འགྲོ་དོན་གྱི་ཏེ་གཙོ་བོ་འདི་ཅིག་ཏེ་སྤྱན་རས་གཟིགས་ཀྱི་སྒོ་ལས་སྦེ་གནངམ་ཨིན་པས་སྨོ། ཧེ་མ་ཡང་གུ་ལས་མར་གསུངས་ཏེ་ཁོ་ར་སྐུ་ཆུང་ཀུ་ཅིག་སྦེ་བཞུགས་པའི་སྐབས་ལུ་ལས་ར་ཏེ་མ་ཎི་བགྱང་ནི་ལུ་གནམ་མེད་ས་མེད་ཀྱི་ཐུགས་མཉེས་ཟེར། ད་ཨ་ནི་འདི་ཚུ་སེམས་ལུ་བཞག་སྟེ་འབད་བ་ཅིན་བླ་མའི་གི་གདམས་ངག་ཨིན་མས་པ་ལགས། ཏེ་དེ་མ་ཡིན་པའི་གི་བླ་མ་གིས་མ་འབད་ཟེར་མི་ཅིག་ང་བཅས་ཀྱིས་འབད་དེ་འོང་པ་ཅིན་ཏེ་དེ་བླ་མའི་གི་དགོངས་པ་རྫོགས་མི་ཚུགས་ལགས། རང་ལུ་ཚོགས་རྫོགས་མི་ཚུགས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་ལ་ལུ་ཅིག་མྱུར་བྱོན་གསོལ་འདེབས་ཅིག་བཏང་སྟེ་གི་སྦེ་ཏེ་ཅ་ལང་ཤོར་ཏེ་སྡོད་ར་མ་ཚུགས་པ་ཅིན་ཏེ་དེ་གི་ཚབ་སྦེ་ཏེ་བཏང་ནི་གི་ཚིག་བསྡུས་པ་ཅིག་ཏེ་ལོག་ཤུལ་ཤུལ་ལུ་ཁོ་ར་གིས་བྲིས་ཏེ་གནང་འོང་ཟེར་གསུངམ་མས་ལགས། ཨ་ནི་འབདཝ་ད་ལུ་ད་དེའི་ཚབ་ཏུ་འདོན་རྒྱུ་གི་ཚིག་བསྡུས་པ་ཞིག་ཁོ་བོ་རང་གིས་བྲིས་ཆོག་གོ་ཞེས་ཞལ་འཕྲོས་སུ་ཐལ་ལོ་ཟེར། ད་ནཱ་ལས་མར་བླ་མ་བསྟན་འཛིན་དོན་གྲུབ་བྱིན་རླབས་ཆེ་ཟེར་ང་བཅས་ཁྲི་རབས་ཏེ་68པ་རྗེ་བཙུན་བསྟན་འཛིན་དོན་གྲུབ་དགོངས་པ་རྫོགས་པའི་སྐབས་ལུ་གནམ་མེད་ས་མེད་ཀྱི་ཏེ་ད་མ་ཐུབ་ཐུབ་སྦེ་མཛད་ཅི་ལགས། དེ་བླམ་ཁོ་ར་ཏེ་ད་མཛད་པ་འཕྲིན་ལས་ཆེ་བྱིན་རླབས་ཆེཝ་ལས་བརྟེན་ཏེ་གིས་བྱུངམ་ཨིན་ཟེར་མས་པ། དེ་གི་གོ་བ་ལེན་ཐངས་ཤེས་དགོ་ལགས། མི་དབང་ཡབ་སྲས་ཐུགས་བརྩེ་གཟིགས་པ་ཆེ། དེ་གུ་ལུ་སྦྱིན་བདག་གཙོ་བོ་འདི་ཏེ་འབྲུག་གཞུང་ཏེ་མི་དབང་མངའ་བདག་རིན་པོ་ཆེ་ཡབ་སྲས་ཀྱིས་སྦེ་ཏེ་རུང་ད་ཁོང་གིས་སྦེ་བཀའ་གནང་སྟེ་གིས་སྦེ་གཞུང་གི་ཁ་ཐུག་ལས་མ་ཐུབ་ཐུབ་སྦེ་མཛད་མི་འདི་དེ་མེན་འབད་ནི་འདི་གིས་མི་དབང་ཡབ་སྲས་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་དང་མི་དབང་འབྲུག་རྒྱལ་ལྔ་པ་ཏེ་ད་ཐུགས་བརྩེ་གིས་གཟིགས་པ་ཆེཝ་ལས་བརྟེན་ཏེ་ཨིན། དེ་གིས་ཡང་མ་དོ་བར་ང་བཅས་ར་སྐུ་གདུང་ཧ་ལམ་ལོ་ལང་མ་ལང་ཅིག་ཏེ་ཡར་མདོ་སྡེ་བཀྲ་ཤིས་ཐང་ལུ་བཞུགས་སུ་གསོལ། དེ་ནང་ལུ་ཉིན་ལྟ་བུ་ན་བུ་མེད་པར་ཚོགས་ཀྱི་འཁོར་ལོ་ཕུལ་ཏེ་གིས་སྦེ་མ་ཐུབ་ཐུབ་སྦེ་མཛད་ཅི་ལགས། ཨ་ནི་འབདཝ་ད་སློབ་མའི་ཚོགས་རྣམས་དད་གུས་འབྱོར་པ་ཆེཝ་ལས་བརྟེན་ཏེ་ཨིན་ཟེར་དེ་ཚུ་འབད་ཚུགས་མི། མཆེད་གསུམ་འཛོམས་པའི་བཀའ་དྲིན་དགུང་དང་མཉམ་ཟེར། ཨ་ནི་འབདཝ་ད་ད་བླ་མ་བསྟན་འཛིན་དོན་གྲུབ་བྱིན་རླབས་ཆེ་དྲགས། མི་དབང་མངའ་བདག་རིན་པོ་ཆེ་ཡབ་སྲས་འདི་ཚུ་ཐུགས་ཀྱི་གཟིགས་པ་ཆེ། སློབ་མའི་གི་ད་རྗེ་བཙུན་བསྟན་འཛིན་དོན་གྲུབ་ཁོ་རའི་གི་སློབ་མའི་གི་ཚོགས་འདི་ཚུ་ཏེ་ད་ནང་ལས་དད་པ་དང་མོས་གུས། ཕྱི་ལས་འབྱོར་པ་དང་དཔལ་འབྱོར་ཏེ་ཆེཝ་ལས་བརྟེན་ཏེ་གིས་སྦེ་མཆེད་གསུམ་འཛོམས་པའི་བཀའ་དྲིན་དགུང་དང་མཉམ་པས་ཟེར་མས། ད་དེ་ཚུ་འདས་པའི་གི་རྗེས་ཨིན་ཟེར་ཨིན་མས། དེ་ལ་ཡིད་ཆེས་དད་པའི་མེ་ཏོག་འཐོར་ཟེར། དེ་ལུ་དད་པའི་འབད་མི་འདི་མ་བཏུབ་འཛོལ་སོ་ནུག། དེ་བཟུམ་མི་འདི་འབད་མི་དགོ་པས་ཟེར་ལོ་རྒྱུས་སྦེ་མེན་ཟེར་མས། དེ་ལུ་གནམ་མེད་ས་མེད་རྗེས་སུ་ཡི་རང་ཡོད་ཟེར། རང་གི་རྩ་བའི་བླ་མའི་གི་ཆེད་དུ་ཨིན་པས་ཟེར། བསོད་ནམས་བསགས་པའི་གི་ཆེད་དུ་ཨིན་པས། དེ་ལས་མི་དབང་མངའ་བདག་རིན་པོ་ཆེ་གི་ཡབ་སྲས་ཀྱི་ཐུགས་ཀྱི་ག་ཅི་ལོ་བཀའ་དྲིན་ལས་བརྟེན་ཏེ་ཨིན་ཟེར། དེ་འབད་ནི་འདི་གིས་དེ་ལ་ཡིད་ཆེས་མེད། དེ་ལས་དེ་ལ་ཡིད་ཆེས་དད་པའི་མེ་ཏོག་གཏོར་ཏེ་གིས་སྦེ་ཏེ་དེ་དེ་སྦེ་བཞག་ནི་ཨིན་ཟེར་གསུངམ་མས། འོན་ཀྱང་ལྟར་སྣང་སྤྲོས་པ་ཆུང་ཙམ་གྱིས་ཟེར་ཨིན་རུང་གསུངམ་མས། ལྟར་སྣང་སྤྲོས་པ་ཨ་ནི་བཟུམ་མ་འབད་བ་ཙམ་ཅིག་གིས་བླ་མའི་ཞབས་ཏོག་དམན་པར་མི་འགྱུར་ཟེར། ད་ཨ་ནི་བཟུམ་འབད་མ་ཚུགས་པ་ཅིན་ཝའི་ད་ང་བཅས་ཀྱིས་བླ་མའི་གི་ཞབས་ཏོག་ཅིག་ག་ནི་འགྱོ་མ་ཚུགས་ཟེར། ཏེ་མནོ་བསམ་བཏང་བ་ཅིན་དེ་སྦེ་མེན་གསུངམ་མས། ལྟར་སྣང་གི་སྤྲོས་པ་ཨ་ནི་བཟུམ་གྱིས་ཏེ་གནམ་མེད་ས་མེད་ཏེ་འབད་མ་ཚུགས་པ་གི་ཁྱད་མེད། བླ་མའི་ཞབས་ཏོག་དམན་པར་མི་འགྱུར་ཏེ། སྔོན་བྱོན་གོང་མའི་བུ་སློབ་ཡོན་བདག་བཞིན་ཟེར། ཧེ་མ་ཧེ་མ་གི་བླ་མ་འདི་ཚུ་སྔོན་བྱོན་རྒྱལ་བ་གོང་མ་འདི་ཚུ་གིས་དེ་ལས་ཡོན་བདག་བུ་སློབ་འདི་ཚུ་གིས་ག་དེ་སྦེ་འབད་ནུག་གོ། ད་ཨ་ནི་བཟུམ་ཅིག་ཨིན་གསུངམ་མས། ཏེ་དེ་ཚུ་ཞབས་ཏོག་དམན་པའི་གི་ལོ་རྒྱུས་མེན་ཟེར། ང་བཅས་བ་ཧེ་མ་ཡོད་སུ་མ་དྲག་པ་ཅིག་མི་ཤེས་མས་ཏེ། ཞེས་པ་ནི་སྐབས་འདིའི་བསྡུས་དོན་གྱི་ཚིགས་སུ་བཅད་པ་ཡིན་ཟེར། ཏེ་དེ་ནང་ལུ་དོན་དག་བཅུད་ ཏེ་གནམ་མེད་ས་མེད་སྦོམ་ལེ་ཤ་འདུག་ལགས། ཏེ་དེ་གི་དགོངས་པ་དགོངས་བཞེས་ཏེ་མཐར་ཆགས་སུ་ཏེ་རང་གི་གནམ་མེད་ས་མེད་ཀྱི་ཏེ་ལེན་ནི་གི་ནུས་པ་རང་ལུ་མིན་ནུག་ལགས། དེ་འབད་ནི་དེ་གིས་གནམ་མེད་ས་མེད་འགྲེལ་བཤད་རྒྱས་པས་ཏེ་ནཱ་ལས་མར་འགྱོ་མི་བཏུབ་པས་ཟེར་ཞུ་དོ། ད་ཁག་ཆེ་ཤོས་ཅིག་ལགས། ད་ད་རེས་ནངས་པ་ཡོངས་གྲགས་ཏེ་ང་བཅས་ར་ལྷག་པར་དུ་ང་བཅས་ར་བླམ་ཆོསཔ་འདི་ཚུ་དེ་ལས་ཏེ་གཤགས་པའི་གི་ནམ་དུས་མས་པ། ཡང་བླ་མ་དང་ཆོས་པ་བཟང་བ་རྣམས་སྐུ་གཤེགས་པའི་ཚེ་ཟེར། ཐུགས་དམ་བཞུགས་པའི་སྐོར་ལ་རང་གི་སེམས་སུ་བདག་དང་བདག་བ། ད་ནཱ་ལས་མར་ཁག་ཆེ་ཤོས་ཅིག་ང་བཅས་བླམ་ཆོསཔ་འདི་ཚུ་ལུ་མེན་པ། ད་བླམ་ཆོསཔ་སྤྱིར་བཏང་འདི་ཏེ་ག་ལས་འོང་ནི་སྨོ། སྤྱིར་བཏང་འདི་ག་དེམ་ཅིག་སྦེ་ཐུགས་དམ་བཞུགས་ཡང་མི་ཚུགས། བཞུགས་རུང་ཐུགས་དམ་བཞུགས་རུང་ཐུགས་དམ་སྦེ་བརྩི་མི་བཏུབ་ལགས་ང་བཅས་མི་གིས། ག་ལས་འོང་མ་ཐུགས་དམ་མི་འོང་ཟེར། ད་མིང་དང་རྣམ་ཡོད་མི་སྐད་གྲགས་ཡོད་མི་ཅིག་མཚན་གནས་ཡོད་མི་ཅིག་གཤགས་པ་ཅིན་ཏེ་ད་ཐུགས་དམ་མེན་རུང་ཐུགས་དམ་ཨིནམ་སྦེ་བརྩིཝ་མས་པ་སྨོ། འདི་ང་བཅས་ར་མིའི་འགྲོ་སྟངས་ཨིན། ང་བཅས་དཔེ་བཞག་པ་ཅིན་མི་གི་ལྟར་སྣང་གི་ག་དེ་འོངམ་སྨོ་ཟེར་བ་ཅིན་མི་རྒྱུ་དཔེ་ཆ་ཡོད་མི་སྐད་གྲགས་ཡོད་མི་གོ་ས་ཡོད་མི་ཅིག་གིས་རྒྱ་ཡི་བང་གལ་ནང་ལས་མར་རྒྱ་ཡི་སྒང་ལས་ཉོ་ཉོ་གི་རྒྱལ་པོའི་གི་གོ་ལ་ཚུ་ཡོད་པ་ལགས། སེལ་ནང་ལས་ཉོ་ཉོ་ཨ་ནི་ཉོ། ཨིས་ཏྲི་རྐྱབ། མ་བཏུབ་བཏུབ་སྦེ་མིའི་སྦུག་ལུ་གྱོན་འགྱོ་བ་ཅིན་ག་གིས་དེ་བྲེནཌ་གནམ་མེད་ས་མེད་ཀྱི་གནམ་མེད་ས་མེད་སྐད་གྲགས་ཡོད་མི་གོ་ལ་སྦེ་བརྩི་འོང་ལགས། ང་བཅས་ར་མི་སྤྱང་ཀ་སྐད་གྲགས་མེད་མི་ག་ནི་མེད་མི་ཅིག་གིས་གོ་ལ་ཡང་ཌི་པཱརཊ་མེནཊ་སི་ཊོར་ནང་ལས་ཉོ་སྟེ་གི་ཏི་རུ་ཁྲི་ཁྲི་སྦེ་སྤྲོད་དེ་ཉོ། གནམ་མེད་ས་མེད་བྲེནཌ་ཀྱི་ཨ་ནི་ཡོད་མི་གྱོན་ཏེ་འབད་ས་ཅིག་རུང་དེ་མར་རྒྱལ་པོའི་མས་ཟེར་སླབ་འོང་ལགས། ཨ་ནི་ང་བཅས་ར་མི་གི་མཐོང་ཚུལ་འབད་དོ་བ། ཨ་ནི་སྦེ་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ཧེ་མ་མ་ཧཱ་མ་གཱན་དྷི་གི་ལོ་རྒྱུས་ཡོདཔ་སྨོ། ཁོ་སའུཐ་ཨ་ཕི་རི་ཀ་ལུ་དེ་ལས་ལོ་ཡར་སྦེ་སྡོདཔ་ད་ལུ་དེ་ལས་ཏེ་ཁོ་ཉིནམ་ཅིག་ཏེ་ཁོ་ཨ་ནི་སྦེ་གོ་ལ་དཀྱུས་མ་ཅིག་གྱོན་སྦེ་སྦེ་ཏེ་ཟ་ཁང་ཅིག་ནང་ལུ་ཧོ་ཊེལ་སྦོམ་ཅིག་ནང་ལུ་ཟ་ཁང་ཟ་ཁང་ཟེར་བ་ཅིན་རེསི་ཊོ་རེནཊ་མས་སྨོ། ཏེ་ད་རེས་ནངས་པ་ང་བཅས་ར་རོགས་རྫོང་ཁ་ནང་ཨིན་ཇི་ནང་ལས་རྫོང་ཁ་ནང་ལུ་སྐད་སྒྱུར་འབད་མི་འདི་ཚུ་གིས་ཏེ་ད་ཧོ་ཊེལ་ཟེར་མི་འདི་ཟ་ཁང་ཟེར་སླབ་མས། ཧོ་ཊེལ་འདི་ཟ་ཁང་མེན་མས་ཏེ་ལགས། ཧོ་ཊེལ་ཟེར་མི་འདི་ཉལ་ཁང་མས་ལགས། དེ་ལས་ག་ཅི་ལོ་ཟ་ཁང་འདི་འབད་བ་ཅིན་ཕྱི་གླིང་པའི་ནང་ལུ་རེསི་ཊོ་རེནཊ་ཟེར་སླབ་མས་སྨོ་ཤིག་ལགས། རེསི་ཊོ་རེནཊ། ད་ཁོ་ཨ་ནི་རེསི་ཊོ་རེནཊ་སྦོམ་ཅིག་ནང་འགྱོ་འགྱོཝ་ཨིན་མས་པ། ཏེ་ཨ་ནི་དེ་ཚེ་ཏེ་མ་ཧཱ་མ་གཱན་དྷི་འདི་གནམ་མེད་ས་མེད་ཀྱི་གོ་ལ་ཏེ་ང་བཅས་ར་ཐབས་ཆག་ཅིག་གྱོན་སྦེ་འགྱོཝ་ད་དེ་ནང་བཙུགས་མ་བཏུབ་ཟེར་མས་པ་ཏེ་ལགས། ཁྱོད་ནཱ་འཛུལ་མི་ཆོག་ཟེར་མི་སྤྱང་ཀ་ཨིན་མས་ཟེར། ད་དེ་ནངས་པ་ཏེ་མ་ཧཱ་མ་གཱན་དྷི་གི་ད་རུང་རེསི་ཊོ་རེནཊ་འདི་ཨ་ནི་ར་ཨིན་མས་ལགས་ཟ་ཁང་འདི། མ་ཧཱ་མ་གཱན་དྷི་གིས་དེ་ལས་ཏེ་སུཊ་གྱོན་ཊའི་བཏགས་ཇུ་ཏ་འདི་ཚུ་ཡང་མ་བཏུབ་སྦེ་གྱོན་སྦེ་སྦེ་ཏེ་འགྱོཝ་ད་ལུ་དེ་ལས་ཕར་གནམ་མེད་ས་མེད་ཝེལ་ཀམ་ཨིན་པས་ཟེར་མས། བྱོན་ཟེར་ཕར་ཟེར་ཏེ་ནཱ་ཟེར་གེསཊ་ཟེར། ཏེ་ཡར་འགྱོ་ཏེ་བཞེས་སྒོ་ཨོར་ཌར་རྐྱབ་ཀོ་ཕི་འདི་ཚུ་འཐུངམ་ད་ལུ་དེ་ལས་ཏེ་མ་ཧཱ་མ་གཱན་དྷི་གིས་ཨ་ནི་ཀོ་ཕི་འདི་ཚུ་ཨ་ནི་སུཊ་གུ་ལུ་ཅིག་ཟེར་མས་པ་ཏེ། ཏེ་ག་ཅི་སྨོ་ཏེ་ཁྱོད་བཞེས་སྒོ་ཁྱོད་ར་གིས་མི་ཟ་བར་གོ་ལ་གུ་ལུ་མས་ཟེརཝ་ད་ཨ་ནི་བཞེས་སྒོ་འདི་ང་ལས་བརྟེན་ཐོབ་ཐོབ་མེན་ཟེར། ཨ་ནི་གོ་ལ་འདི་གིས་ཐོབ་ཨིན་ཟེར། ཁ་ཙ་ང་ཁ་ཙ་མི་ང་ར་ར་ཨིན་ཟེར། ང་གོ་ལ་ཨ་ནེམ་ཅིག་གྱོན་འོངམ་ད་ནཱ་ལུ་བཙུགས་མ་བཏུབ། བཞེས་སྒོ་མ་ཐོབ་ཟེར། ད་རེས་ཨ་ནཱ་ང་གིས་སུཊ་གྱོན་ཊའི་བཏགས་སྦེ་འོངམ་ད་ལུ་ད་ཨ་ནི་གོ་ལ་འདི་ལས་བརྟེན་ཏེ་གིས་སྦེ་ང་བཞེས་སྒོ་འདི་ཐོབ་ཨིན་ཟེར། གོ་ལ་སུཊ་གུ་ལུ་སྦེ་ལོ་རྒྱུས་ཡོད་པ་ལགས། ད་ཨ་ནི་བཟུམ་སྦེ་ཨིན། ད་ཨ་ནི་འབདཝ་ད་ལུ་ད་ང་བཅས་ར་བླམ་ཆོསཔ་ཉམ་ཆུང་ཅིག་ཏེ་གཤགས་པ་ཅིན་གཤགས་མི་གཤགས་ཡང་མི་ཤེས་ལགས། ཐུགས་དམ་བཞུགས་ཏེ་འབད་ས་ཅིག་རུང་ཏེ་ཐུགས་དམ་སྦེ་བརྩི་མི་བཏུབ་ལགས། ད་དེ་ལས་བླམ་ཆོསཔ་ད་གོ་ས་ཡོད་མི་མིང་ཡོད་མི་ཏེ་དེ་ནང་དེ་ཉིད་ནི་སློབ་མ་དང་སྦྱིན་བདག་ཡོད་མི་ཅིག་ཤི་བ་གཤགས་པ་ཅིན་ཏེ་ཐུགས་དམ་མ་བཞུགས་རུང་བཞུགས་པའི་བཟོ་ལྟ་ཏེ་དེ་ང་བཅས་ར་འགྲོ་སྟངས་ཨིན་མས་པ་ལགས། ཨ་ནི་འབདཝ་ད་ལུ་བླ་མ་དང་ཆོས་པ་བཟང་བ་རྣམས་སྐུ་གཤེགས་པའི་ཚེ་ཐུགས་དམ་བཞུགས་པའི་གི་སྐོར་ལུ་ཏེ་ནཱ་ལས་མར་ཁྲི་རབས་70་པ་ཁོ་རའི་གི་ཐུགས་འཆར་དུམ་གྲ་ཅིག་གསུང་གི་ཨིན་གསུངས་མས། བདག་དང་བདག་འདྲ་བ་ཉམས་ལེན་ལ་བརྟན་པ་མ་ཐོབ་པ་རྣམས་ཀྱིས་ནི། ཐུགས་དམ་མཚན་ཉིད་པ་བཞུགས་པ་ཤིན་ཏུ་དཀའ་བར་མཐོང་ཟེར་མས་པ། ད་ཁྲི་རབས་70་པ་ཁོ་ར་ལས་འགོ་བཙུགས་ཏེ་གསུངམ་མས་ལགས། ད་ང་དང་ང་འདྲ་བ་ཟེར་གསུང་དགོ་མི་དེ་རྒྱུ་མཚན་ལེ་ཤ་ཡོད་ལགས། ཏེ་ད་ཁོ་ར་གི་མཚན་ཉིད་མ་ཚུགས་པ་ཅིན་དེ་ལས་མི་གིས་སླབ་འོང་། ད་ཁོ་ར་དེ་གནམ་མེད་ས་མེད་ཁྱད་དུ་འཕགས་པ་སྦེ་སྨོ། ཏེ་གཞན་འདི་ཚུ་ཏེ་མ་པ་ལས་ར་ག་ནི་ཡང་མ་ཤེས་པའི་གྲས་སྦེ་ཨིན་མས་ཟེར་མི་འདི་ཏེ་རང་བཞིན་གྱིས་ར་གསུངམ་མས་ལགས། ད་ཨ་ནི་འབད་ནི་དེ་གིས་བདག་དང་བདག་འདྲ་བ་ཟེར། ད་ཁྲི་རབས་70་པ་བཟུམ་ཅིག་ཉམས་ལེན་བརྟན་པ་ཐོབ་མ་ཐོབ་དེ་མར་མཇུག་ལས་ཕར་གྱི་གསུངས་ལགས། ཁོ་རའི་གི་མཛད་པ། ཏེ་ད་ག་ཅི་གི་ཐད་ལས་འབད་དེ་འབད་ས་ཅིག་རུང་ང་བཅས་ཀྱིས་ཏེ་ད་དེ་ང་བཅས་ར་བོད་པའི་སྐད་ལས་མ་གསུངས་པ་ཅིན་ལོང་བས་བལྟས་ཀྱང་མངོན་སུམ་ཟེར་མིག་ཏོ་ཞརཝ་གིས་བལྟ་རུང་མཐོང་མི་ཅིག་ཨིན། ཨིན་རུང་ད་ལྟོ་དེ་ནང་ལུ་ཏེ་ད་ཁོ་ར་གིས་མཁྱེན་པ་ཆུང་བའི་ཚུལ་གྱིས་སྦེ་བདག་དང་བདག་འདྲ་བ། ཉམས་ལེན་ལ་བརྟན་པ་མ་ཐོབ་པ་རྣམས་ཀྱིས་ཟེར། ཉམས་ལེན་ཟེར་མི་འདི་ལུ་བརྟན་པ་ཐོབ་དགོ་པ། བརྟན་པ་མ་ཐོབ་པ་ཅིན་ཏེ་ང་བཅས་ར་རྗེ་བཙུན་མི་ལ་རས་པ་གིས་གསུངས་དོ་བཟུམ་སྦེ་ཨིན། ཏེ་ད་བརྟན་པ་མ་ཐོབ་པའི་གི་ཉམས་ལེན་ལུ་དགའ་རྒྱུ་མེད་ཟེར། ང་བཅས་ར་གོ་བ་ལྷན་པ་འདྲ་སྟེ་གོ་ནས་འགྲོ། ཉམས་ན་བུན་འདྲ་སྟེ་ཡལ་ནས་འགྲོ་ཟེར་གསུངས་ཏེ་ཡོད་ལགས། ཏེ་ད་ཉམས་ཟེར་མི་འདི་ཏེ་སྤྱིར་བཏང་གི་ཏེ་ག་དེ་སྦེ་ཤར་འོང་ཟེར། ཏེ་ད་རྣལ་འབྱོར་པའི་གི་ཉམས་ལུ་ཅི་ཡང་ཤར། དབྱར་ཁའི་སྤང་ལ་ཅི་ཡང་སྐྱེ་ཟེར་དེ་སྦེ་གསུངས་ཏེ་ཡོད། ཉམས་ལུ་མ་ཞེན་ཟེར། རྣལ་འབྱོར་པ་ཉམས་ཀྱི་གླུ་ཡིན། གཏེར་སྟོན་འདི་ལུང་གི་གླུ་ཡིན་ཟེར་ཨིན་མས། མཁས་པ་འདི་རིག་པ་གི་གླུ་འདི་འགྱོཝ་མས་པ། མཁས་པ་ཨིན་ཟེར་བ་ལས་རིག་པ་ཅིག་ཅིག་གནམ་མེད་ས་མེད་རིག་པ་འབདཝ་ལས་མཐར་ཐུག་མཐར་ཐུག་རང་གི་བསམ་འཆར་འདི་གུ་ལྷོདཔ་མས་པ། ཏེ་རིག་པ་ངོ་མ་འདི་རང་གིས་དགའ་མི་འདི་གནམ་མེད་ས་མེད་རིག་པ་གིས་ཏེ་རྩལ་དུ་བཏོན་སྒྲུབ། མ་དགའ་མི་འདི་ག་དེ་བཀག་ཚུགས་ཚུགས་བཀག་སྟེ་གི་སྦེ་ཏེ་ཐ་སྙད་ཚད་གྲུབ་ཟེར་མི་འདི་ཨ་ནཱ་ལས་ཕར་འགྱོཝ་མས་པ་སྨོ་ཤིག་ལགས། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་ད་ག་དེ་སྦེ་ཨིན་ཏེ་འབད་དེ་འབད་ས་ཅིག་རུང་ད་རྩ་བ་འདི་ལགས། ད་ང་བཅས་ར་ཉམས་ལེན་ཟེར་མི་འདི་ལུ་བརྟན་པ་ཐོབ་དགོ་ཟེར་མས་པ། ཏེ་བརྟན་པ་མ་ཐོབ་འགྱོ་ཅིག་འབད་བ་ཅིན་ཏེ་ཉམས་ལེན་ཏེ་ཡལ་ཡུལ་འདི་ཏེ་ད་ཨ་ཙི་རེ་ཕྲང་ལ་ཕྲན་བུ་འདི་སྐྱེས་ཏེ་འབད་ས་ཅིག་རུང་དེ་གིས་ཏེ་ད་གོ་མི་ཆོད་ཡོད་ཟེར། ད་ཨ་ནི་འབདཝ་ད་ལུ་ད་ཉམས་ལེན་ལ་བརྟན་པ་མ་ཐོབ་པ་རྣམས་ཀྱིས་ནི་ཐུགས་དམ་མཚན་ཉིད་པ་ཟེར། ཐུགས་དམ་ལུ་བཞུགས་ཐུགས་དམ་ལུ་བཞུགས་ཟེར་མི་འདི་ཏེ་ད་མཚན་ཉིད་པ་ཟེར་ངོ་མ་འདི་ལགས། ཏེ་འོང་ནི་འདི་ཤིན་ཏུ་དཀའ་ཡི་གསུངས་མས། གནམ་མེད་ས་མེད་ལཱ་ཁག་འོང་ནི་བཟུམ་ཅིག་འདུག་ཟེར་གསུངས་མས། དཀའ་བ་མཐོང་ཟེར། ཐུགས་དམ་གྱི་གོ་བ་ལེན་ཚུལ། ད་ཐུགས་དམ་བཞུགས་ཟེར་མི་འདི་ལུ་ཡང་ང་བཅས་ར་ཏེ་དེ་གི་གོ་བ་ལེན་ཐངས་ལེ་ཤ་འདུག་ལགས། ག་དེ་སྦེ་སྨོ་ཟེར་བ་ཅིན་ད་ཐུགས་དམ་ཟེར་མི་འདི་ང་བཅས་ར་ཏེ་ད་རྫོང་ནང་གི་བྲག་གི་ལ་ལུ་ཅིག་གིས་འབད་བ་ཅིན་ཐུགས་དམ་ལུ་བཞུགས་ཟེར་མི་འདི་ཐུགས་དམ་ཟེར་མི་འདི་བྲག་གི་ལ་ལུ་གིས་འབད་བ་ཅིན་རྣམ་འཇོམས་དང་དྲག་དམར་གྱི་གཟུངས་སྔགས་བཟླས་པ་སོགས་ལ་འཛིན་པས། སྐབས་འདིར་ཡང་དེ་འདྲ་ཞིག་མིན་ནམ་སྙམ་ཟེར། ད་ང་བཅས་ར་ཐུགས་དམ་ཟེར་བ་ལས་པ་ད་ཁོ་ཐུགས་དམ་དཔེ་ད་ཡོད་སྨ་རེ་ཟེར་བ་ཅིན་དྲོ་པ་རྣམ་འཇོམས་མ་ཆད་པ་བཏང་། ཕྱི་རུ་དྲག་སྔགས་ཡི་སྔགས་དྲག་དམར་ཡི་སྔགས་མ་ཆད་པ་བགྱང་མི་ཚུ་ཐུགས་དམ་དཔེ་ད་ཡོད་པས་ཟེར་བརྩིཝ་མས་པ་སྨོ། ད་ཨ་ནི་སྦེ་འབདཝ་ད་ཐུགས་དམ་ཟེར་མི་མ་པ་རྩ་བ་འདི་ཉམས་ལེན་མས་པ་ལགས། ཨ་ནི་སྦེ་འབདཝ་ད་ལུ་ད་ང་བཅས་ར་བྲག་གི་ལ་ལུ་ཅིག་གིས་འབད་བ་ཅིན་ཏེ་རྣམ་འཇོམས་དང་དྲག་དམར་གྱི་གཟུངས་སྔགས་བཟླས་པ་སོགས་ལུ་འཛིན་པས། སྐབས་འདིར་ཐུགས་དམ་ལུ་བཞུགས་ཟེར་མི་འདི་ཏེ་ཡུདཔ་ཅིག་ཧ་ལམ་ཅིག་གོ་བ་ལེན་ཐངས་ཨ་ནེམ་ཅིག་ཁ་ལས་ཕར་འགྱོ་འགྱོཝ་མེན་ན་ཟེར་གསུངམ་ཨིན་པས་ལགས། འཇིག་རྟེན་ཕལ་པ་གིས་འབད་བ་ཅིན་ད་འཇིག་རྟེན་ཕལ་པ་གི་ཁ་ཐུག་ལས་འབད་བ་ཅིན་ཐུགས་དམ་ལུ་བཞུགས་ཟེར་ད་གཤགསཔ་ད་ལུ་ད་ཐུགས་དམ་ལུ་བཞུགས་ཐུགས་དམ་ལུ་བཞུགས་ཟེར་གོ་བ་ལེན་ཚུལ་འདི་ག་དེ་སྦེ་འགྱོཝ་སྨོ་ཟེར་བ་ཅིན་ལག་ཏུ་ཕྲེང་བ་ཐོགས་པ་ལ་བྱས་ཟེར། ལག་པ་ལུ་ཕྱེངམ་བཤེད་སྦེ་ད་ཨ་ནི་སྦེ་ཤི་སོང་པ་ཅིན་ཕར་ལུ་ཐུགས་དམ་ལུ་བཞུགས་ཏེ་མས་ཟེར་ཨིན་མས། ལ་ལས་ནི་ཕུང་པོ་མདངས་མ་ཡལ་བ་ཙམ། ལ་ལུ་ཅིག་གིས་གཤགས་ཐོག་ད་ལུ་སྐུ་གཟུགས་ཀྱི་ཕུང་པོ་གི་མདངས་མ་ཡལ་བ་ཅིན་ཕར་ལུ་མ་པ་ལས་ར་མ་གཤགསཔ་བཟུམ་སྦེ་བཞུགས་ནུག་ཟེར། གཟུགས་ཁ་གི་མདངས་ར་མ་ཡལ་ཟེར། ད་ཨ་ནི་སྦེ་ཏེ་ཕུང་པོ་གི་མདངས་མ་ཡལ་བ་ཙམ་ལུ་ཐུགས་དམ་ལུ་བཞུགས་པའི་ཚུལ་ཨིན་པས་ཟེར་མས་པ། ལ་ལས་ཕུང་པོ་མ་རུལ་བ་ཙམ་ལ་བྱས་པ། ལ་ལུ་གིས་ཏེ་ཕུང་པོ་མ་རུལ་བ་ཕར་ལུ་ཏེ་ནམ་བྱཱར་ཏེ་གཤགས་གཤགསཔ་ཨིན་རུང་ཏེ་རུང་ཏེ་སྐུ་གཟུགས་དྲིམ་ཟེར་མི་འདི་མ་པ་ལས་མ་དག་པས་ཟེར། ད་ཨ་ནེམ་ཅིག་ལུ་བརྩིཝ་མས་ཟེར། ལག་ཏུ་བགྲང་ཕྲེང་འཛིན་པ་དེ། འཇིག་རྟེན་པའི་ངོས་ནས་བསམ་ན། སྔགས་ལ་དད་པའི་རྩེ་གཅིག་ཏུ། སྔགས་བཟླས་པའི་བག་ཆགས་ལ་བརྟེན་ནས་བྱུང་བ་དེ་ཡང་དགའ་རབ་ཡིན་ཟེར་མས་པ། ད་ང་བཅས་ར་ལག་པ་ལུ་ཕྱེངམ་བཤེད་སྦེ་ཤིཝ་ད་ད་ཨ་ནི་སྦེ་ཤི་སོངམ་འདྲཝ་ཅིག་འབད་བ་ཅིན་ད་བླམ་བཟུམ་ཅིག་འབད་རུང་དགོངས་པ་རྫོགས་པའི་སྐབས་ལུ་ཕྱག་ལུ་ཕྲེང་བ་བསྣམས་སྦེ་སྦེ་ཏེ་གཤགས་སོང་པ་ཅིན་ད་ཏེ་ང་བཅས་འཇིག་རྟེན་པའི་ངོས་ལས་བསམ་བློ་བཏང་པ་ཅིན་ཧེ་མ་ཏེ་གསོན་པོ་སྦེ་སྡོད་པའི་གནས་སྐབས་ནང་ལུ་ཏེ་དད་པའི་གི་སྒོ་ནས་རྩེ་གཅིག་ཏུ་ཏེ་བཛྲ་གུ་རུ་མ་ཎི་ཏེ་གསང་སྔགས་རིང་ཏེ་གཟུངས་སྔགས་ཀྱི་རིགས་འདི་ཚུ་ཏེ་ད་ལེགས་ཤོམ་སྦེ་སྦྱང་སྦྱང་མི་བག་ཆགས་ལས་བརྟེན་ཏེ་བྱུངམ་ཨིན་པས་གསུངས་མས། ཏེ་བཏུབ་པས་གསུངས་མས། དགའ་རབ་ཡིན། ད་མདངས་མ་ཡལ་བ་སོགས་ཟེར་ད་སྐུ་གཟུགས་ཀྱི་མདངས་མ་ཡལ་བ་ལོ་ཟེར་མི་འདི་ཚུ་ལུ་བརྟག་ཞིབ་དཔྱད་དགོཔ་ལེ་ཤ་འདུག་ཟེར་གསུངས་མས་པ་ལགས། མདངས་མ་ཡལ་བ་སོགས་ནི་བྱང་སེམས་ཀྱི་མཐུ་དང་། ལ་ལུ་ཅིག་རུང་རྩ་བ་རྒྱུད་ལུ་བྱང་ཆུབ་ཀྱི་སེམས་ཐུན་མོང་མ་ཡིན་པ་ཅིག་ཡོད་པ་ཅིན་ཅིག་འདི་ཨ་ནི་མས་པ། ང་བཅས་ར་མི་ལུ་དགོ་ནི་འདི་ལགས། ད་ཐུགས་དམ་ཉམས་ལེན་ཟེར་གནམ་མེད་ས་མེད་ཏེ་ད་འབད་ཚུགས་མ་ཚུགས་འདི་ཏེ་རང་རང་སོ་སོའི་བརྩོན་པ་མོས་གུས་བསོད་ནམས་ཀྱི་བསགས་རྒྱབ་ལུ་རག་ལས་པས་ལགས། དེ་དང་ཅོག་ར་འཐདཔ་སྦེ་དེ་ལྟ་བུའི་གི་བླ་མ་མཚན་ཉིད་དང་ལྡན་པ་ཅིག་དང་ཏེ་ང་བཅས་ཀྱིས་ཁ་ཐུག་རྐྱབ་དགོ་པས་སྨོ་ཤིག་ལགས། ཏེ་དེ་མ་ཡིན་པ་ཅིན་ང་བཅས་ར་སྤྱིར་བཏང་གི་དབང་དུ་བཏང་པ་ཅིན་ཁག་ཆེ་ཤོས་ཅིག་འདི་ལགས། ཏེ་གཞན་ཕན་བྱང་ཆུབ་ཀྱི་སེམས་འདི་ལུ་གོམས་པ་ཅིན། དགེ་བ་སྒོམ་ཆེན་བདག་གི་དད་པའི་ཤུགས་ཟེར་མས། ད་ཨ་ནི་ཏེ་ད་བྱང་ཆུབ་ཀྱི་སེམས་རིན་པོ་ཆེ་འདི་ལུ་གོམས་ནི་འདི་ད་རེས་ནངས་པ་ཏེ་སྐྱབས་མགོན་རྒྱལ་བ་རིན་པོ་ཆེ་གིས་ཨ་ནི་ར་གསུངམ་མས་པ། ཏེ་སྤྱིར་བཏང་ལུ་ལགས། བྱང་ཆུབ་ཀྱི་སེམས་རིན་པོ་ཆེ་འདི་སྒོམ་པ་ལས་ལྷག་པའི་གི་ཉམས་ལེན་གང་ཡང་མེད་ཟེར། ད་ཨ་ནི་སྦེ་འབདཝ་ད་ལུ་ང་བཅས་ར་དང་པ་སྐུ་ད་ཨ་ནི་རུང་བྱང་ཆུབ་ཀྱི་སེམས་དང་ལྡན་པའི་གང་ཟག་ཅིག་འབད་བ་ཅིན། དེ་ལས་དགོངས་པ་རྫོགས་ཏེ་འབད་ས་ཅིག་རུང་སྐུ་གཟུགས་ཀྱི་མདངས་མ་ཡལ་བར་སྡོད་མི་འདི་ཚུ་ལ་ལུ་ཅིག་བྱང་ཆུབ་ཀྱི་སེམས་ཀྱི་མཐུ་ལས་བརྟེན་ཏེ་བྱུང་མི་ཨིན་ཟེར། དེ་ལས་རིང་བསྲེལ་སོགས་རྫས་ཀྱི་ནུས་པ་ཟེར། རིང་བསྲེལ་ཟེར་མི་འདི་ཚུ་ང་བཅས་ར་གསང་སྔགས་ཀྱི་བེ་བུམ་འདི་ཚུ་ནང་བལྟ་ཤིག། རང་གཤགསཔ་ད་ལུ་རིང་བསྲེལ་བྱུང་ནི་གི་དོན་དག་ལུ་སྒྲུབ་ནི་འདུག་པ། ཏེ་ཧེ་མ་ལས་སྒྲུབ་བཞག་ནི་འདུག་ལགས། དེ་གི་སྒྲུབ་ཐབས་སྦེ་ང་གིས་མཐོང་ཅི། ང་ཡང་ཨ་ནི་སྒྲུབ་དགོ་འདྲས་མནོ་སྟེ་ལུང་མ་ཐོབ་པ་ཨིན། ད་ཨ་ནི་འབདཝ་ད་ལུ་ཏེ་ད་རིང་བསྲེལ་སོགས་ཟེར་ཏེ་ལ་ལུ་ཅིག་རྫས་ཀྱི་ནུས་པ་ལས་བརྟེན་ཏེ་བྱུང་མི་ཨིན་ཟེར་མས་པ་ཨིན་མས། དེ་ལས་དཀར་ཕྱོགས་སྐྱོང་ཡིན། མི་མ་ཡིན་གྱི་བ་སྤུའི་ཁུང་བུར་མདངས་སྒྲུབ་པ་ཟེར་ཨ་ནི་ལགས། ད་ཨ་ནི་དཀར་ཕྱོགས་སྐྱོང་ཡིན་མི་མ་ཡིན་འདི་ཚུ་གི་བ་སྤུའི་ཁུང་བུར་མདངས་སྒྲུབ་པ་ཟེར་མི་འདི་ཚུ་ཧེ་མ་ལས་ཨ་ནི་ཏེ་ཨ་ནི་སྒྲུབ་ཐབས་ད་ཨ་ནི་སྒྲུབ་པ་འབད་ནི་འདུག་པ་ཏེ། ད་ཨ་ནི་སྒྲུབ་པ་དང་། ཏེ་ལུས་ཀྱི་འབུ་སྲིན་ཟོས་པའི་སྨན་མང་པོ་ཟོས་པ་ཟེར། ང་བཅས་ར་ད་རེས་ཏེ་ད་སྡོདཔ་ད་ལུ་ཏེ་གནམ་མེད་ས་མེད་ཀྱི་སྨན་ཟ་མི་འདི་ཚུ་ཡང་ཏེ་ད་ཤིཝ་ད་ལུ་ཏེ་ག་ཅི་ལོ་སྐུ་གཟུགས་ཀྱི་འདི་ཚུ་ལུ་ཨ་ཙི་ཙི་དྲིམ་མ་བཏང་ནི་འདི་ཚུ་ལུ་ཕན་ཐོགས་འདྲས་མེན་ན་ད་མ་ཤེས། ཏེ་འབུ་སྲིན་ཟོས་པའི་སྨན་མང་པོ་ཟོས་པ་ལས་ཀྱང་དེ་འདྲ་བྱུང་ཟེར་མས་པ་ཏེ། ཏེ་དེ་བཟུམ་སྐུ་གཟུགས་ཀྱི་མདངས་མ་ཡལ་བ་ལོ་དྲིམ་མ་བཏང་མི་ལོ་ཟེར་དེ་ལས་མ་རུལ་མི་ལོ་ཟེར་མི་འདི་ཚུ་ཨ་ནི་སྦེ་འོང་མི་ཟེར་མས་པ་ལགས། ཏེ་དེ་འདྲ་བྱུང་། ལ་ལུ་ཅིག་ཏེ་རྒན་གོག་གི་བླམ་འདི་གིས་སྦེ་དེ་ལས་ཏེ་གསོན་པོ་ལྟ་བུར་འགྱུར་བ་གསུངས་པ། ཧེ་མ་ཏེ་དེ་བཟུམ་ལེ་ཤ་བོད་ལུ་ཡང་དེ་སྦེ་བྱུང་ནུག་པ་ལགས། རྒན་གོག་གི་བླམ་འདི་གིས་བྱུང་མི་ལོ་རྒྱུས་འདུག། དེ་ལས་ཏེ་ཕྱོགས་གཅིག་ལས་འབད་བ་ཅིན་ཏེ་བདེན་འཛིན་ག་དེ་སྦེ་ཨིན་ན་མ་ཤེས། ཏེ་ང་བཅས་ར་ལོ་རྒྱུས་སྦེ་གོཝ་མས་ལགས། ཏེ་སྐྱབས་རྗེ་ཕ་བོང་ཁ་པ་ཟེར་ཕ་བོང་ཁ་པ་བདེ་གཤེགས་སྙིང་པོ་ཟེར་མི་འདི་གནམ་མེད་ས་མེད་ཀྱི་སྐད་གྲགས་ཅན་གྱི་བླ་མ། ཏེ་རྒྱལ་བ་སྐུ་ཕྲེང་14པ་གི་སྐབས་ཀྱི་བླ་མ་ཨིན་མས་ལགས། སྐུ་ཕྲེང་13པའི་སྐབས་ཀྱི་ལགས། ཏེ་དགེ་ལུགས་ནང་ལུ་ལགས། རྗེ་རིན་པོ་ཆེ་གི་དེ་ལས་ཏེ་ལམ་རིམ་གྱི་ཉམས་ལེན་ལུ་ཏེ་སྐྱབས་རྗེ་ཕ་བོང་ཁ་པ་འདི་ཚུ་གནམ་མེད་ས་མེད་ཀྱི་ལམ་རིམ་གྱི་ཉམས་ལེན་རྩལ་དུ་བཏོན་ཏེ་གི་སྦེ་ཏེ་གྲུབ་པ་ཐོབ་པའི་གང་ཟག་སྦེ་བརྩིཝ་ཨིན་པས་ལགས། སྐུ་ཚེ་སྟོད་ལུ་ལགས། ཏེ་སྐུ་ཚེ་སྨད་ལུ་ཏེ་ཡུདཔ་ཅིག་ལས་ཏེ་ཤུགས་ལྡན་གྱི་ཨ་ནི་འདི་ཚུ་ལས་བརྟེན་ཏེ་ལོག་ཤུལ་ཤུལ་སྐྱབས་རྗེ་ཕ་བོང་ཁ་པ་དགོངས་པ་རྫོགས་ཏེ་གི་སྦེ་ཏེ་ཤུགས་ལྡན་དུས་ནང་ལུ་འཛུལ་ཏེ་ད་རུང་ལོག་སྟེ་ལོག་བྱོན་ཡི་ཟེར་བའི་ལོ་རྒྱུས་འདུག་པ། ད་ཏན་ཏན་མ་ཤེས་སྨ་རེ། ད་ཨ་ནི་བཟུམ་སྦེ་མས་པ། རྒན་གོག་གི་བླམ་སྦེ་གསོན་པོ་ལྟ་བུར་འགྱུར་བ་གསུངས་པའང་མཐོང་ཟེར། གསོན་པོ་སྡོད་སྐབས་རང་གནས་ཡེ་ཤེས་ལེགས་པར་ངོ་འཕྲོད་པ་ཙམ་ཡང་མེད་པར་ཤི་ནས་ཐུགས་དམ་ལ་བཞུགས་ཟེར་བ་རྫུན་རྐུབ་རྡོལ་བ་ཡིན་ཟེར་མས་ཏེ། ད་གསོན་པོ་སྦེ་སྡོད་པའི་སྐབས་ལུ་ཏེ་ཆོས་ཉམས་ལེན་ག་ནི་ཡང་འབདཝ་མེད་ཨིན་མས། རང་གནས་ཀྱི་ཡེ་ཤེས་ཟེར་མི་འདི་དེ་ལུ་བརྟན་པ་ཐོབ་ནི་འདི་ཕར་བཞག། ངོ་འཕྲོད་པ་ཙམ་ཡང་མེད། ལ་ལུ་གིས་རང་གནས་ཡེ་ཤེས་ཟེར་མི་འདི་གོ་ར་མ་གོ་འོང་ལགས། ཏེ་ད་ཐུགས་དམ་ཟེརཝ་ལས་ཨིན་ཅི་མིན་ཅི་ཕྱེངམ་ཅིག་ལག་པར་བཤེད་དེ་སྔགས་ཅིག་བགྱང་མི་འདི་གིས་བཏུབ་པས་སྡོད་མི་ལེ་ཤ་ཡོད་པ་ཏེ་སྨོ་ཤིག་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་རང་གནས་ཀྱི་ཡེ་ཤེས་ངོ་ལེགས་པར་འཕྲོད་པ་ཙམ་ཡང་མེད་པའི་གི་ཏེ་ལོག་ཤི་སོངམ་ད་ལུ་ཐུགས་དམ་ལུ་བཞུགས་ཟེར་མི་འདི་ཏེ་ད་ཤོབ་པའི་གི་ནང་ལས་ཤོབ། ཏེ་ང་བཅས་ར་ཏེ་ཤོབ་འདི་རྫུན་རྐུབ་རྡོལ་མི་འདི་ཨིན་ཟེར་མས་ཨིན་མས། ཤོབ་ཁྲོ་ལོ་ལོ་འདི་ལགས། འཆི་དུས་འོད་གསལ་མ་བུ་འདྲེས་ཏེ་ཐུགས་དམ་ཡང་དག་པ་ཞིག་ལ་བཞུགས་མཁན་ཡིན་ན་ཕལ་ཆེར་སངས་རྒྱས་དང་འདྲ་ཟེར་མས་པ། ཏེ་འཆིའི་སྐབས་སུ་ལུ་ཏེ་ཐུགས་དམ་ངོ་མ་འདི་ཏེ་དེ་ལས་འོད་གསལ་མ་བུ་འདྲེས་མི་འདི་མས་པ་ལགས། ཏེ་ད་རང་གནས་གཞིའི་འོད་གསལ་དང་སྒོམ་བྱུང་ལམ་གྱི་འོད་གསལ་གཉིས་པོ་འདི་མ་དང་བུ་བཟུམ་སྦེ། དེ་ལས་ཏེ་རང་གནས་གཞིའི་འོད་གསལ་ཟེར་མི་འདི་ཨའི་བཟུམ་སྦེ་ཧེ་མ་ལས་རང་དང་གཅིག་ཁར་ལྷན་ཅིག་ཏེ་རང་གི་སེམས་ཀྱི་གཤིས་ལུགས་ག་ཨིན་པ། ཏེ་ད་བདེ་བར་གཤེགས་པའི་སྙིང་པོ་ལོ་ཟེར་རྩི་མི་འདི་གཙོ་བོ་རང་གནས་སེམས་ཀྱི་རང་གནས་རིག་པའི་ཡེ་ཤེས་སེམས་ཀྱི་ངོ་བོ་འདི་ཏེ་རང་དང་གཅིག་ཁར་ལྟ་བུ་ན་བུ་ཏེ་རང་དང་གཅིག་ཁར་ཡོད་ལགས། ཡོད་མི་འདི་རང་བཞིན་ངོ་མ་ཤེས་པས། ད་ཨ་ནི་ལུ་ཨའི་ཟེར་རྩི། ཏེ་སྒོམ་བྱུང་ལམ་གྱི་འོད་གསལ་ཟེར་མི་འདི་ཏེ་ང་བཅས་ར་ཚེ་འདི་ལུ་དེ་ལས་ཏེ་སྒོམ་པ་རྩལ་དུ་བཏོན་ཏེ་གི་སྦེ་ཏེ་ཉམས་ལེན་ཏེ་མར་ལས་ཡར་རིམ་པ་བཞིན་དུ་སྦེ་འབད་དེ་གི་སྦེ་ཏེ་སྒོམ་བྱུང་ལམ་གྱི་འོད་གསལ་འདི་ཏེ་འདྲེས་དགོ་པས། ད་ཨ་ནི་ལུ་ག་ཅི་ཉམས་ལེན་འབདཝ་ད་ལུ་ཏེ་འཆི་ཁ་ལུ་ཨ་ནི་གནས་ལུགས་གཞིའི་འོད་གསལ་རང་ལུ་ཤར་ཏེ་འོང་མི་སྲིད་ན་ལགས། གནས་ལུགས་གཞིའི་འོད་གསལ་མ་འདི་རང་ལུ་ཤར་ཏེ་འོང་མི་སྲིད་ན་ཏེ་མི་ཚེ་གཅིག་ཏེ་སྒོམ་བྱུང་ལམ་གྱི་འོད་གསལ་འདི་ལུ་གོམས་པའི་གི་གོམས་པ་འདི་གིས་ད་ཨ་ནི་ལས་ཏེ་ད་སྒོམ་བྱུང་ལམ་གྱི་འོད་གསལ་བུ་འདི་གིས་གནས་ལུགས་གཞིའི་འོད་གསལ་མ་འདི་ངོ་ཤེས་ཏེ་འགྱོ་དོ་མས་ལགས། ཡ་ཨ་ནི་ཨིན་མས་སྨ་རེ་ཟེར་ཨ་ནཱ་ལུ་ཏེ་འོད་གསལ་མ་བུ་འདྲེས་པ་ཟེར། ད་དེ་ཚུ་གི་བཤད་པ་ཕར་རྒྱ་ཆེ་དྲགས་སྦེ་རྐྱབ་པ་ཅིན་ལེ་ཤ་ཏེ་རོགས་མཁས་པ་ཏེ་གྲུབ་པ་ཉམས་ལེན་ཡོད་མི་འདི་ཚུ་ལེ་ཤ་གསུང་ནི་འདུག། ཏེ་ང་བཅས་ཀྱིས་ད་ཨ་ནི་རོགས་ལས་གོ་གོ་ཅ་ཅོ་ཨ་རུ་འུ་རུ་ཅིག་ཨིན་ལགས། ང་བཅས་ཀྱིས་ད་ཨ་ནི་འབདཝ་ད་ལུ་ཏེ་ལོ་རྒྱུས་ཨ་ནི་སྦེ་གོ་ཡི་ཟེར་ཞུ་ནི། འཆི་དུས་འོད་གསལ་མ་བུ་འདྲེས་ཏེ་ཟེར། ཐུགས་དམ་ལ་བཞུགས་པ་ཞིག་ལ། ད་ཐུགས་དམ་ལུ་ཨ་ནི་སྦེ་བཞུགས་ཚུགས་མི་ཅིག་ཨ་ནི་ཐུགས་དམ་ངོ་མ་འདི་ཨ་ནི་མས་པ། ད་ཨ་ནི་གི་སྐབས་ལུ་ང་བཅས་ར་ཏེ་ད་སྐྲག་དཀྲོག་གནམ་མེད་ས་མེད་འབད་ནི་མེད་ལོ། རོགས་ཐུགས་དམ་ངོ་མ་བཞུགས་མི་འདི་ལུ་ད་ཨ་ནི་གནས་ལུགས་གཞིའི་འོད་གསལ་དང་སྒོམ་བྱུང་ལམ་གྱི་འོད་གསལ་གཉིས་འདི་མ་བུ་གཅིག་ཏུ་འདྲེས་ཏེ་གི་སྦེ་ཨ་ནཱ་ལུ་ཏེ་ཆོས་ཉིད་ཀྱི་ངང་ལུ་གནས་ཏེ་འགྱོཝ་མས་པ་སྨོ། ད་ཨ་ནི་ཆོས་ཉིད་ཀྱི་ངང་ལུ་ཇི་ཙམ་གནས་པ་དེའི་བར་དུ་ལུ་ཏེ་ང་བཅས་ཀྱིས་མ་དཀྲོགས་པར་བཞག་དགོ་ཟེར་མི་འདི་ཨ་ནི་མས་པ། ད་ཨ་ནི་འབདཝ་ད་ལུ་ཏེ་ད་ཨ་ནི་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་འཆི་བ་དང་པོ་ཆོས་སྐུ་ཟེར་འཆི་ཁ་གྲོལ་མི་འདི་ཨིན་ལགས། ཏེ་འཆི་ཁ་ལུ་ཏེ་རྣལ་འབྱོར་པ་ཉམས་ལེན་འབད་མི་མང་ཤོས་ཅིག་ཨ་ནཱ་ལུ་ཏེ་རོགས་གྲོལ་འགྱོ་ཡི་ཟེར་མས་པ་ལགས། འཆི་བ་ཆོས་སྐུར་གྲོལ་བ་ཏེ་སྨོན་ལམ་ཡང་དེ་སྦེ་བཏབ་མས་ལགས། ཏེ་ད་རྟེན་འདི་རུ་གྲོལ་བར་བྱིན་གྱིས་རློབས་ཟེར་མི་འདི་ཚུ་ཡང་ཨ་ནི་འཆི་བ་ཏེ་ཆོས་སྐུ་ལུ་གྲོལ་ནི་གི་སྨོན་ལམ་འབད་དེ་འབདཝ་སྨོ་ལགས། འཆི་བ་ཆོས་སྐུ། ད་ཨ་ནི་ལས་འབད་མ་ཚུགས་མི་ཚུ་གིས་ཏེ་ང་བཅས་ར་ཏེ་བར་དོ་ལོངས་སྐུ་འདི་ལུ་དེ་ལས་གཙོ་བོ་སྟོན་དགོ་ཟེར་མས་པ། ཏེ་ཨ་ནཱ་ལས་ཏེ་ང་བཅས་ར་སྒྲ་འོད་ཟེར་གསུམ་གྱི་རྟགས་འདི་ཚུ་ཤར་ཏེ་འོངམ་ལས་ཏེ་ང་བཅས་ར་ལམ་བསྐྱེད་རིམ་སྒོམ་པའི་གི་ཉམས་སྣང་དེ་གི་མཐུ་ལས་བརྟེན་ཏེ་གི་སྦེ་ཏེ་སྒྲ་འོད་ཟེར་གསུམ་འདི་ཚུ་གིས་ཏེ་ལོངས་སྐུ་གི་སྣང་བ་ལོངས་སྐུ་གི་ཞིང་ཁམས་འདི་ཚུ་ཤར་ཏེ་གི་སྦེ་ཏེ་ལོངས་སྐུ་ལུ་གྲོལ་ཏེ་འགྱོཝ་མས་པ། ཏེ་དེ་ལས་འབད་མ་ཚུགས་པ་ཅིན་ཏེ་སྐྱེ་བ་སྤྲུལ་སྐུ་ཟེར་ཨིན་མས། ད་ཨ་ནི་སྦེ་འདུག་ལགས། ད་ཨ་ནི་འབདཝ་ད་ལུ་ཏེ་སྐུ་གསུམ་ཞིང་སྦྱོང་གི་སྨོན་ལམ་ཟེར་ཡོད། ད་ཨ་ནི་འདི་ཚུ་ནང་ལུ་ཁ་གསལ་སྦེ་གསུངས་ཏེ་འདུག་ལགས། ག་དེ་སྦེ་འགྱོ་ཡི་ན། ད་ཨ་ནཱ་ལུ་ཏེ་ང་བཅས་ར་ ཏེ་ད་ཨ་ནི་སྦེ་ད་འཆི་བ་ཆོས་སྐུ་ལུ་གྲོལ་ཏེ་འགྱོ་མི་ཅིག་ལུ་ཏེ་ཐུགས་དམ་ངོ་མ་བཞུགས་མི་འདི་ཨ་ནི་མས་པ། ད་ཨ་ནི་སྦེ་ཡར་སོང་འདྲཝ་ཅིག་འབད་བ་ཅིན་ཕལ་ཆེར་སངས་རྒྱས་པ་དང་འདྲ་ཟེར་མས་པ། ཏེ་ད་སྐད་ཅིག་གཅིག་གི་བྱེ་བྲག་གིས་སྐད་ཅིག་གཅིག་གིས་རྫོགས་སངས་རྒྱས་ཟེར་མི་འདི་གོ་བ་ཅིག་ཡར་ནཱ་ལུ་ལེན་ཏེ་འགྱོཝ་མས་པ་ལགས། ད་ཨ་ནི་འབདཝ་ད་ལུ་ཏེ་ད་སངས་རྒྱས་པ་དང་འདྲ་ཞིང་ཟེར། དེ་དུས་ཟེར་ད་ཨ་ནི་ཏེ་རོགས་འཆི་བ་ཆོས་སྐུ་ལུ་འོད་གསལ་མ་བུ་འདྲེས་ཏེ་གི་སྦེ་ཏེ་གྲོལ་ཏེ་འགྱོ་མི་འདི་ཚུ་ཨ་ནཱ་ལུ་ཏེ་ཐུགས་དམ་བཞུགས་ཟེར་བའི་སྐབས་འདི་ལུ་ད་ཨ་ནི་ཐུགས་དམ་བཞུགས་པའི་གི་སྐབས་འདི་ལུ་ཕྱི་དབུགས་ཆད་ཀྱང་ནང་དབུགས་མ་ཆད་པར་ཡོད་པས་ཟེར་མས། ཕྱི་དབུགས་འདི་ཏེ་ག་ཡི་ཆད། ཏེ་ནང་དབུགས་གནས་པའི་སྐད་ཅིག་བཞི་ལ་ནི། སྣང་མཆེད་ཐོབ་པ་འོད་གསལ་ཆེན་པོ་བཞི་ཟེར། ད་ཨ་ནཱ་ལུ་ང་བཅས་ར་རྒྱལ་དབང་ཀུན་དགའ་དཔལ་འབྱོར་གྱི་བར་དོ་གསོལ་འདེབས་ནང་ལུ་གསུངས་ཏེ་ཡོདཔ་སྨོ། ད་ཨ་ནི་ནང་ལས་མར་ཏེ་རིམ་པ་བཞིན་དུ་སྦེ་འབད་ཞིནམ་ལས་ཏེ་ད་སྣང་བ་མཆེད་པ་ཐོབ་པ། དེ་ལས་ཏེ་བཞི་པ་འོད་གསལ་ཆེན་པོ་ཤར་ཡི་ཟེར་སྐད་ཅིག་བཞི་པ་ནང་ལས་འོངམ་མས་པ་ལགས། ཨ་ནི་སྐད་ཅིག་མ་བཞི་ཡོད་ཟེར་མས་པ། ནང་དབུགས་གནས་པའི་སྐད་ཅིག་བཞི། ད་ཨ་ནི་ནང་དབུགས་གནས་པའི་སྐད་ཅིག་བཞིའི་ཐ་མ་ལུ་ཏེ་བཞི་པ་འོད་གསལ་ཆེན་པོ་ཤར་ཏེ་འོངམ་ད་ལུ་ད་ཨ་ནཱ་ལས་འོད་གསལ་མ་བུ་འདྲེས་ཏེ་འགྱོཝ་ད་ལུ་ཏེ་ཐུགས་དམ་ལུ་ཨ་ནཱ་བཞུགས་དོ་ཨིན་པས། ད་ཨ་ནི་སྦེ་འབདཝ་ད་ལུ་ད་ཕྱི་དབུགས་ཆད་ཀྱང་ནང་དབུགས་མ་ཆད་པས། མངོན་སུམ་བཞུགས་པ་དང་འདྲ་བ་ཡང་ཡིན་ཟེར། ཐུགས་དམ་མ་གྲོལ་ཟེར་མི་འདི་ཚུ་ཡང་ད་ཨ་ནི་གི་སྐབས་ཨིན་པས་ལགས། ད་ཨ་ནི་སྦེ་འབད། དེ་ལས་ཏེ་ད་སྐྱབས་མགོན་ངག་དབང་རྣམ་རྒྱལ་ཟུང་འཇུག་འོད་གསལ་ཆེན་པོའི་ཐུགས་དམ་ངང་ལ་ཇི་སྲིད་བསྟན་པ་ནམ་གནས་ཀྱི་བར་དུ་བཞུགས་པར་བཞེད་པ་ལ། རྒྱལ་སྲས་ཀུན་དགའ་རྒྱལ་མཚན་གྱི་ཐུགས་དམ་ལས་བཞེངས་ཏེ། སྤྲུལ་སྐུ་འབྱོན་དགོས་པའི་བསྐུལ་མ་ཞུས་པ་དེ་ཕྱོགས་གཅིག་ནས་འགྲོ་བའི་དོན་ལ་དགོངས་ཀྱང་ཕྱོགས་གཅིག་ནས་བླ་མའི་བཞེད་པ་དང་འགལ་བ་མིན་ནམ་སྙམ་ཟེར་མས་པ། ད་ང་བཅས་ར་ད་ང་བཅས་ཀྱི་ནང་ལུ་ཏེ་ཡོད་ན་མེད་ན་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་སྨོ་ལགས། ཏེ་སྐྱབས་མགོན་ངག་དབང་རྣམ་རྒྱལ་ཏེ་ད་ཐུགས་དམ་ཟུང་འཇུག་འོད་གསལ་ཆེན་པོའི་གི་དབྱིངས་སུ་ལུ་བཞུགས་ཏེ་གི་སྦེ་ཁོ་ར་འབད་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན་དང་འཁྲིལ་ཏེ་གི་སྦེ་ཏེ་ད་དུས་ཇི་སྲིད་ནམ་གནས་ཀྱི་བར་དུ་ལུ་ཨ་ནི་སྦེ་རོགས་ཐུགས་དམ་ལུ་བཞུགས་ནི་གི་ཨིན་མས་པ་ལགས། ད་ཨ་ནི་ཐུགས་དམ་ལུ་བཞུགས་བཞུགས་པ་ཏེ་ཁོང་དགོངས་པ་མྱ་ངན་ལས་འདས་ཏེ་དགུང་ཨ་ནེམ་ཅིག་ལོ་50་ག་དེམ་ཅིག་ནང་ཅིག་ཐུགས་དམ་ལུ་བཞུགས་ཅི་པ་ཏེ། ཨ་ནི་ཐུགས་དམ་ལུ་བཞུགས་པའི་ཐ་མ་ལུ་ཏེ་ད་ང་བཅས་ར་གདུང་སྲས་འཇམ་དཔལ་རྡོ་རྗེ་གི་ཡང་སྲིད་དང་པ་ལགས། ཏེ་རྒྱལ་སྲས་ག་ན་པ་ཏི་རྒྱལ་སྲས་ཀུན་དགའ་རྒྱལ་མཚན་ཟེར་ཞུཝ་ཨིན་སྨོ་ལགས། ད་ཨ་ནི་ཁོང་གིས་ཏེ་ཐུགས་དམ་ལས་ཏེ་བཞེངས་ཀྱི་ཁོང་གིས་ཕུལ་ཕུལཝ་སྨོ། ཏེ་ཕུལ་དགོ་མི་འདི་ཏེ་དེ་སྒང་ལས་ནཱ་ལུ་ཏེ་ང་བཅས་ར་ཏེ་ཞབས་དྲུང་གི་སྤྲུལ་སྐུ་ལེ་ཤ་ཐོན། སྡེ་པ་འདི་ཚུ་གིས་རེ་རེ་གིས་ཕྱོགས་བཟུང་གནམ་མེད་ས་མེད་ཀྱི་ད་ཆོས་སྲིད་ག་ཅི་གི་ཐད་ལས་འབད་དེ་འབད་ས་ཅིག་རུང་ཏེ་ལམ་ལུགས་ལེགས་ཤོམ་སྦེ་འགྱོ་མ་བཏུབ་པར་སྟབས་བདེཝ་མ་བདེཝ་ལེ་ཤ་ཐོན་ཏེ་སྡོད་ཞིནམ་ལས་ད་ཁོ་གིས་ཏེ་ངག་དབང་རྣམ་རྒྱལ་ཁྱོད་ར་བཟུམ་ཅིག་ལོག་སྟེ་ར་ཏེ་བྱོན་ནི་མ་གཏོགས་ཅིག་པོ་བྱོན་ན་མ་གཏོགས་ཅིག་པོ་ད་ང་བཅས་ནཱ་རྒྱལ་ཁབ་འདི་ནང་ལུ་ཏེ་ཞི་བདེ་ཟེར་མི་མ་པ་ལས་མིན་ནུག་ཟེར། ད་ཨ་ནི་སྦེ་ཏེ་ཁོ་གིས་ཏེ་ཕར་སྤུ་ན་ཁ་ལུ་ཏེ་ད་མ་ཆེན་གྱི་སྐུ་མདུན་ལུ་ཏེ་ཤུགས་བཙོང་སྟེ་ཕར་འཛུལ། ཏེ་ཉིན་མཚན་བདུན་ཟེར་མི་འདི་ཏེ་བླ་མའི་གི་སྐུ་མདུན་ལུ་ཏེ་གསོལཝ་བཏབ། དེ་ལས་ཏེ་ཕྱག་ཕུལ། ཏེ་ཡང་ན་ཁྱོད་ར་ར་ལོག་སྟེ་བྱོན་དགོ་པས། ཡང་ན་མེན་དེ་ཁར་ཞབས་དྲུང་གི་སྤྲུལ་སྐུ་མ་བྱོན་མས་ལགས། ནཱ་སྡེ་སྲིད་འདི་ཚུ་གིས་མས། སྡེ་སྲིད་འདི་ཚུ་གིས་ཏེ་ཞོ་ཐབ་ཀྱི་གནམ་མེད་ས་མེད་མི་སེར་ལུ་སྡུག་སྦྱོང་བཏང་ཨ་ནི་སྦེ་སྟབས་མ་བདེ་བར་ད་དེ་ཁར་ཞབས་དྲུང་གི་སྤྲུལ་སྐུ་འདི་བྱོན་ར་མ་བྱོན་མས་ལགས། ཞབས་དྲུང་ཟེར་རུང་སྐྱབས་མགོན་ངག་དབང་རྣམ་རྒྱལ་གྱི་སྐུ་གསུང་ཐུགས་སྤྲུལ་འདི་ཚུ་མ་བྱོན་མས་པས། ད་ཨ་ནི་མ་བྱོནམ་ལས་བརྟེན་ཏེ་གིས་སྦེ་ད་ཁོ་ཨ་ནི་ཅིག་དེམ་འབད་དགོ་པས་ཟེར། ཏེ་དེ་ལས་ཨ་ནི་ལས་ཏེ་ཕར་མ་ཆེན་གྱི་སྐུ་མདུན་ལུ་ཏེ་ཕྱག་འཚལ་གསོལཝ་བཏབ་སྨོན་ལམ་བཏབ། ཏེ་ཉིན་མཚན་བདུན་ཟེར་མི་འདི་ཨ་ནི་སྦེ་གསོལཝ་བཏབ་ད་ལུ་ད་ཁོ་གིས་ག་དེ་སྦེ་ཞུ་ནུག་ཟེར་ཡང་ན་ཏེ་དཔལ་འབྲུག་པ་རིན་པོ་ཆེ་ཁྱོད་ར་ར་ཏེ་ཐུགས་དམ་ལས་བཞེངས་ཏེ་གིས་སྦེ་ཏེ་བྱོན་དགོ་པས། ཡང་ན་ཁྱོད་ར་ཐུགས་དམ་ལས་བཞེངས་ཏེ་མ་བྱོན་རུང་ད་སྤྲུལ་པ་བྱོན་ཏེ་གིས་སྦེ་ཏེ་ནཱ་ང་བཅས་ཀྱི་འབྲུག་རྒྱལ་ཁབ་ཀྱི་སེམས་ཅན་གྱི་འགྲོ་དོན་མཛད་དགོ་པས་ཟེར། ཏེ་ཉིན་མཚན་བདུན་ཟེར་མི་འདི་ཏེ་ད་གསོལཝ་བཏབ་ད་ལུ་ད་ཨ་ནཱ་ལས་ཧེ་མ་ཏེ་ཨ་ནི་སྦེ་ཁོ་ཕར་བཞུགས་པའི་སྐབས་ལུ་ཏེ་བླམ་ཏེ་ཨ་ནི་སྦེ་མ་གཤགསཔ་བཟུམ་སྦེ་ར་བཞུགས་ནུག་ཟེར་མས་པ་ད་ལགས། སྐེདཔ་འདི་ཚུ་དྲང་བསྲང་ཨ་ནི་ཐུགས་དམ་གྱི་ངང་ལུ་ལགས། ད་ཐུགས་དམ་གྱི་ངང་ལུ་ཟེར་ད་ཕྱེངམ་ཡར་བཤེད་དེ་འདི་མེན་མོ་ཟེར་མནོཝ་མས། ཏེ་ང་བཅས་ར་ད་རེས་ནངས་པ་ཐུགས་དམ་ཟེར་བ་ཅིན་ཕྲང་ཕྲང་ར་དེ་ལས་ཏེ་ཕྱེངམ་ཅིག་ལག་པར་བཤེད་དེ་སྡོད་དགོཔ་བཟུམ་སྦེ་ཨིན་ཟེར་མི་འདི་ད་ཅི་ཡང་མགུ་ལས་མར་གསུངས་དོ་བཟུམ་སྦེ་ང་བཅས་ར་མི་ནག་པའི་གི་གོ་བ་ལེན་ཐངས་ཨིན་མས་པ་ལགས། ད་ཨ་ནི་སྦེ་འབད། ཏེ་མ་པ་ཕར་ཆོས་ཉིད་ཀྱི་གནས་ལུགས་ངོ་མ་སྒོམ་ནི་ནང་ལུ་ཕྱེངམ་མི་དགོ་པ་ད་ལགས། ཕྱེངམ་ཟེར་མི་འདི་ཕར་ཕྱི་ལས་གྱངས་ཁ་རྐྱབ་ནི་གི་མེན་སྔགས་དང་དེ་ཚུ་སྨོ་ཤིག་ལགས། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་སྦེ་བཞུགས་ནུག་ཟེར་མས་པ་ད། ཐུགས་དམ་གྱི་ངང་ལུ་ལགས། གཡོ་བ་མེད་པ་གནས་མེད། ཨ་ནི་སྦེ་མ་གཤགསཔ་བཟུམ་སྦེ་ལགས། ད་མ་གཤགསཔ་བཟུམ་སྦེ་སོངམ་ད་ལུ་ད་གནམ་མེད་ས་མེད་ཀྱི་ད་ང་བཅས་ཧེ་མ་གསོན་པོ་བཟུམ་སྦེ་བཞུགས་དོ་བཟུམ་སྦེ་འདི་ག་ལས་འོང་ནི་ལགས། སྤྱན་འདི་ཚུ་ཁྱབ་སྨོ། ཨ་ནི་སྦེ་འབད་དེ་འདི་མི་འོང་མས། ཏེ་ཨིན་རུང་ཏེ་ད་སྐེདཔ་འདི་ཚུ་དྲང་བསྲང་ང་བཅས་ར་ཨ་ནི་མཉམ་བཞག་གི་ངང་ལུ་ཨ་ནི་སྦེ་བཞུགས་ནུག་ཟེར་མས། ད་ཨ་ནཱ་ལས་དེ་ལས་ཏེ་ཁོ་གིས་ག་ཅི་གསོལཝ་བཏབ་པའི་སྒང་ལས་ཏེ་ཨ་ནཱ་ལས་ཏེ་གསུང་བྱོན་ཡི་ཟེར་མས་པ། ད་ང་ལོག་སྟེ་འོངམ་ལུ་ཏེ་འོང་ནི་གི་ད་ནི་མེད་ཟེར། ཏེ་གཞན་ཁྱོད་ཀྱིས་ང་མ་དཀྲོགས་པ་ཅིན་ཏེ་ང་ཇི་སྲིད་ནམ་གནས་ཀྱི་བར་དུ་ལུ་ད་ཨ་ནི་སྦེ་ལགས་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན་དང་འཁྲིལ་ཏེ་ཨ་ནི་སྦེ་སྡོད་པ་ཅིན་ཏེ་ཕན་ཡོན་འདི་དེ་ར་ཆེ་ཟེར། ད་ཨིན་རུང་ཁྱོད་ཀྱིས་ཉན་ར་མ་བཏུབ། ཏེ་ང་གིས་སྤྲུལ་པ་ཅིག་ ཏེ་དེ་སྦེ་གི་ཟེརཝ་ད་ལུ་ཏེ་སྐུ་གསུང་ཐུགས་ལས་འོད་ཟེར་གསུམ་འཕྲོས་ཅི་ཟེར་མས། འོད་ཟེར་གཅིག་ཡར་བོད་གྲ་ནང་ཟེར་མི་ནང་ལུ་འཕྲོས། ཐུགས་ཀྱི་སྤྲུལ་པ་འཇིགས་སྐྲག་དང་པོ་དེ་ཡར་ལས་འཁྲུངས། འོད་ཟེར་སྐུ་ལས་འཕྲོས་པའི་གི་དང་པ་ར་སྐུ་ལས་འོད་ཟེར་ཅིག་འཕྲོས། དེ་མར་འབྲས་ལྗོངས་ལུ་ཕོག། འབྲས་ལྗོངས་རྒྱལ་པོའི་གི་སྲས་སྐུ་ཕྲེང་དང་པོ་དེ་མར་ཨིན་མས། དེ་ལས་གསུང་ལས་འོད་ཟེར་དེ་འཕྲོས་པའི་ཤུལ་ལས་ཕར་དར་དཀར་ཉི་གདུགས་སྒང་ཟེར་མི་ནང་ལུ་ཕོག། ཨ་ནཱ་ལུ་གསུང་སྤྲུལ་དང་པོ་ཕྱོགས་ལས་རྣམ་རྒྱལ་འཁྲུངས། ཐུགས་ལས་འོད་ཟེར་འཕྲོས་པའི་ཤུལ་ལས་ཡར་བོད་གྲ་ནང་ཟེར་མི་ནང་ལུ་ཕོག། ཡར་ལས་ཐུགས་སྤྲུལ་དང་པོ་འཇིགས་མེད་གྲགས་པ་དེ་ཏེ་འཇིགས་སྐྲག་སྔ་མ་དེ་ཨ་ནི་སྦེ་འཁྲུངས་འཁྲུངསམ་ཨིན་ཟེར་ད་ལོ་རྒྱུས་ཡོདཔ་སྨོ། ད་ཨ་ནི་འབདཝ་ད་ལུ་ད་ང་བཅས་ར་ཏེ་ད་བྱམས་མགོན་ངག་དབང་རྣམ་རྒྱལ་ཟུང་འཇུག་འོད་གསལ་ཆེན་པོའི་གི་ཐུགས་དམ་གྱི་ངང་ལུ་ཇི་སྲིད་བསྟན་པ་ནམ་གནས་ཀྱི་བར་དུ་བཞུགས་ནི་སྦེ་ཏེ་ཐུགས་བཞེད་དེ་སྦེ་གནང་། ཏེ་ད་ཨོ་རྒྱན་གུ་རུ་རིན་པོ་ཆེ་དང་ཆོས་སྐྱོང་ཡེ་ཤེས་མགོན་པོ་གི་ལུང་བསྟན་དང་འཁྲིལ་ཏེ་དེ་སྦེ་བཞུགས་ནི་འབདཝ་ད་ལུ་རྒྱལ་སྲས་ཀུན་དགའ་རྒྱལ་མཚན་གྱི་ཐུགས་དམ་ལས་བཞེངས་བསྐུལ་བྱོན་སྦེ་དེ་ལས་སྤྲུལ་སྐུ་བྱོན་དགོ་པའི་གི་གསོལཝ་བཏབ་འབད་མི་དེ་ཕྱོགས་གཅིག་ལས་འགྲོ་བའི་དོན་ལུ་ཏེ་ད་མ་ད་ང་བཅས་རྒྱལ་ཁབ་ནང་ལུ་ཞི་བདེ་མིན་ནུག་ཨ་ནི་སྦེ་ཟེར་དགོངས་རུང་ཕྱོགས་གཅིག་ནས་བླ་མའི་གི་བཞེད་པ་དང་འགལ་སོ་ནུག་ཟེར་མས་པ། ཏེ་བླ་མ་ཁོ་རའི་གི་དགོངས་པ་ངོ་མ་འདི་ད་ཨ་ནི་སྦེ་བཞུགས་ནི་གི་མས་པ། ཏེ་འགལ་བ་མིན་ནམ་སྙམ་ཟེར་མས། མཐའ་གཅིག་ཏུ་མེན་མས་ལགས། དཔེར་ན་གངས་ལྗོངས་དགའ་ལྡན་གྱི་ཆོས་གྲྭར་རྗེ་རིན་པོ་ཆེ་བློ་བཟང་གྲགས་པ་ཉིད་སྐུ་གདུང་མ་ཉམས་པར་བཞུགས་ནས་དེའི་རྒྱལ་ཚབ་དགའ་ལྡན་ཁྲི་པ་རིམ་བྱོན་དུ་བསྐོས་པ་ལས་ཡང་སྲིད་སྤྲུལ་སྐུ་ངོས་འཛིན་ཞུ་སྲོལ་མེད་ཀྱང་བསྟན་པ་བླ་ལྷག་ཏུ་དར་བ་བཞིན་ནོ་ཟེར། ད་དཔེ་བཞག་པ་ཅིན་ང་བཅས་ར་ཏེ་དུས་རབས་13་14་པའི་ནང་ཨིན་མས་སྨོ་ལགས། རྗེ་རིན་པོ་ཆེ་བྱོན་མི་སྐབས་ལུ་དུས་རབས་13་པ་ཨིན་སྨོ་ཤིག་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་དཔེར་ན་གངས་ལྗོངས་དགའ་ལྡན་ཆོས་གྲྭ་ལུ་ཡང་ད་རི་བོ་དགའ་ལྡན་ལུ་ཏེ་རྗེ་རིན་པོ་ཆེ་བློ་བཟང་གྲགས་པ་གི་སྐུ་གདུང་ད་ལྟོ་དམར་གདུང་སྦེ་ར་ཡོད་ཟེར་མས། སྐུ་གདུང་མ་ཉམས་པར་ཏེ་བཞུགས་ཏེ་ཡོད་ཟེར། ཨིན་རུང་ཏེ་ད་ཁོ་རའི་གི་རྒྱལ་ཚབ་དགའ་ལྡན་ཁྲི་པ་རིམ་བྱོན་བསྐོས་ནི་མ་གཏོགས་ཅིག་པོ་ཏེ་རྗེ་རིན་པོ་ཆེ་གི་སྤྲུལ་སྐུ་ངོས་འཛིན་འབད་ནི་མིན་ནུག་པ། ཏེ་བླམ་ཁོ་ར་ཏེ་དགོངས་པ་མ་རྫོགས་ལས་ར་ད་ངེའི་སྤྲུལ་སྐུ་ཟེར་ཏེ་ག་ཡང་མེད་ཟེར། ག་ར་འབད་དེ་འབད་ས་ཅིག་རུང་མ་ལ་ཡ་ཐོས་བསམ་སྒོམ་པ་ཉམས་ལེན་ཚུལ་བཞིན་དུ་འབད། སློབ་སྦྱོང་ཚུལ་བཞིན་དུ་འབད་དེ་གིས་སྦེ་ཏེ་སངས་རྒྱས་ཀྱི་བསྟན་པ་སྤྱི་དང་བྱེ་བྲག་རི་བོ་དགེ་ལྡན་པའི་གི་བསྟན་པ་ལུ་ཏེ་ད་མཁས་བཙུན་གསུམ་གྱི་སྒོ་ནས་འཛིན་སྐྱོང་སྤེལ་ཏེ་གིས་ཨ་ནི་དགའ་ལྡན་གྱི་ཁྲི་འདི་གུ་མཐོང་བ་ཅིན་ད་ཨ་ནི་ངེ་གི་སྤྲུལ་སྐུ་ཨིན་ཟེར། དེ་མེན་པ་ཅིན་ངེ་གི་སྤྲུལ་སྐུ་ཟེར་ལོགས་སུ་མེད་ཟེར། ཁོ་ར་གིས་དགོངས་པ་མ་རྫོགས་ལས་བཀའ་གནང་སྟེ་རུང་ཨ་ནི་མ་པ་ལས་ར་ཏེ་ཡང་སྲིད་ངོས་འཛིན་འབད་ནི་མེད་པ་ཏེ་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ར་བོད་ཀྱི་སླབ་སྲོལ་ལས་ཨ་མའི་བུ་ལ་ཡོན་ཏན་ཡོད། དགའ་ལྡན་ཁྲི་ལ་བདག་པོ་མེད་ཟེར། ད་ཨ་ནི་དགའ་ལྡན་གྱི་ཁྲི་འདི་རྗེ་རིན་པོ་ཆེ་ཁོ་ར་བཞུགས་པའི་གི་ཁྲི་འདི་ཏེ་མས་པ། ད་ཨ་ནི་གུ་ཏེ་ནཱ་ལས་མར་དགའ་ལྡན་ཁྲི་པ་ཟེར་ང་བཅས་ནཱ་འབད་ང་བཅས་འབྲུག་ལུ་འབད་བ་ཅིན་ཏེ་བླམ་མཁནམ་བཟུམ་ཅིག་ཨིན་ལགས། དགའ་ལྡན་ཁྲི་རིན་པོ་ཆེ་ཟེར་གནམ་མེད་ས་མེད་ཀྱི་ད་མཁས་གྲུབ་བླ་ན་མེད་པའི་གི་འགྲན་ཟླ་བྲལ་བ་ཅིག་སྐྱེ་དགོ་པ་ད་ནཱ་ལུ། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་གུ་ག་བྱོན་མི་འདི་ངེ་གི་སྤྲུལ་སྐུ་ཨིན་ཟེར་ཁོ་ར་གིས་ཨ་ནི་སྦེ་གསུངས་བཞག་ཞིནམ་ལས་ཏེ་རུང་དགའ་ལྡན་ཁྲི་པ་འདི་ཚུ་ཏེ་རྗེ་རིན་པོ་ཆེ་གི་ཡང་སྲིད་རྗེ་རིན་པོ་ཆེ་གིས་བྱིན་གྱིས་བརླབས་པའི་རྗེ་རིན་པོ་ཆེ་གི་ཕྲིན་ལས་ཀྱི་ཆ་ཤས་སྦེ་བརྩིས་ཏེ་གིས་སྦེ་ཏེ་རྗེ་རིན་པོ་ཆེ་བློ་བཟང་གྲགས་པ་གི་སྤྲུལ་སྐུ་ཏེ་ངོས་འཛིན་ཞུ་སྲོལ་མེད་ལགས། མེད་ཟེར་འབད་ས་ཅིག་རུང་ད་བོད་ཀྱི་སངས་རྒྱས་ཀྱི་བསྟན་པ་གི་ནང་ལས་རི་བོ་དགེ་ལྡན་པའི་གི་བསྟན་པ་བ་ཁྱབ་ཆེཝ་དང་དེ་བ་དར་ཁྱབ་ཆེཝ་ག་ཏེ་མེད་སྨོ་ཤིག་ལགས། དེ་བཟུམ་སྦེ་ང་བཅས་ར་འཇམ་མགོན་མི་ཕམ་རིན་པོ་ཆེ་ཏེ་ད་མྱ་ངན་ལས་འདས་རན་མི་སྐབས་སུ་ལུ་ཏེ་སློབ་མ་འདི་ཚུ་གིས་གསོལཝ་བཏབ་ད་ཡང་སྲིད་ག་དེ་སྦེ་བྱོན་ག་ཟེརཝ་ད་ལུ་ཡང་སྲིད་བྱོན་ནི་མེད་ཟེར། ང་ད་རེས་ཀྱི་འདི་ངེ་གི་ཏེ་འཁོར་བ་ལུ་སྐྱེ་བ་ལེན་མི་སྐྱེ་བ་ཐ་མ་ཨིན་ཟེར། ནཱ་ལས་ཕར་ཁོ་ར་གིས་ཞལ་གདམས་ཚིགས་བཅད་ཅིག་འབད་མི་ཅིག་ར་གསུངས་ཡོད་ལགས། དེ་ལས་ཏེ་བདེ་བ་ཅན་སོགས་དག་པའི་ཞིང་ཁམས་རྣམས། ཏེ་ཡིད་ཀྱིས་སྤྲུལ་པའི་སྒོ་ནས་སེམས་ཅན་གྱི་འགྲོ་དོན་མཛད་ནི་མ་གཏོགས་གཅིག་པུ་ད་ཁོ་ལུ་ཡང་སྲིད་ཏེ་ངོ་མ་མི་བྱོན་ཟེར། ད་ཨ་ནི་སྦེ་ཏེ་ཧེ་མ་གནམ་མེད་ས་མེད་ཀྱི་དེ་ལས་ཏེ་ང་བཅས་ར་ཡང་སྲིད་བྱོན་མིའི་ལོ་རྒྱུས་མེད་ལགས། ད་ན་ཧིང་གཞེས་ཧིང་སྐབས་ཅིག་ལས་དེ་ལས་མི་ཕམ་རིན་པོ་ཆེ་ཡང་སྲིད་ཐོན་སོ་ནུག། ད་མི་ཕམ་རིན་པོ་ཆེ་ལོག་སྟེ་ད་ཐུགས་འགྱུར་བཅོས་གནང་ད་པའི་ད་མ་ཤེས། ཏེ་བླ་མ་གིས་ཨ་ནི་སྦེ་ང་ཡང་སྲིད་མི་བྱོན་ཟེར་གསུངས་བཞག་རུང་ཤུལ་ཤུལ་ཚུ་གིས་ཉན་མི་བཏུབ་པས་ཏེ་ད། སྨོ་ཤིག་ལགས། ཏེ་མི་ཕམ་རིན་པོ་ཆེ་གི་ཡང་སྲིད་འདུག། ད་ཨ་ནི་སྦེ་འབདཝ་ད་ལུ་དེ་ཚུ་ལུ་འདི་ཏེ་ད་བློ་གཏད་ཚུགས་པ་གཏད་ཚུགས་པའི་ལཱ་ཨིན་མས་ག་ཏེ། མི་མི་དྲན་དགུ་དྲན་འདི་ཚུ་དང་ཕྱད་པའི་སྒང་ལས་སྨོ་ཤིག་ལགས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་ཏེ་ད་དེ་ཨིན་ཅི་མིན་ཅི་ཡང་སྲིད་ཟེར་བྱོན་དགོཔ་ཅིག་མིན་ནུག་ཟེར་མས་པ་ཏེ། སྤྲུལ་པ་ཟེར་མི་འདི་ལུ་གོ་བ་ལེན་ཐངས་ག་དེ་སྦེ་འདུག་ཟེར། སྤྲུལ་པ་ཟེར་ན་ཤི་ནས་སྐྱེ་བ་ལེན་པ་ཁོ་ན་ཙམ་ལུ་མི་ཟད་ཟེར་མས་པ་ཏེ། ཤི་ནས་སྐྱེ་བ་མ་ལེན་མི་འདི་ག་ཡོདཔ་ཏེ། ང་བཅས་ར་སྐྱེ་བ་ཕྱི་མ་མེད་མི་ག་ཡང་མེད་དེ་ལགས། སྐྱེ་བ་བཟང་ངན་བལྟ་ནི་སྨོ་ཅིག་ལེན་ར་ལེན་དགོ་པ་ཏེ། ང་བཅས་འགྲོ་བ་རིགས་དྲུག་གི་ནང་ལས་གང་རུང་ཅིག་གི་སྐྱེ་བ་མ་ལེན་པར་ང་བཅས་ལུ་རང་དབང་ར་མེད་པ་ཏེ་ལགས། ང་སྐྱེ་བ་མི་ལེན་པར་སྡོད་ནི་ཟེར་རོགས་ཀྱིས་བཞག་བཏུབ་པ། རང་གི་ལས་ཀྱི་རླུང་གིས་དེད་དེ་འོང་མི་ག་ལས་ཏེ་སྐྱེ་བ་མ་ལེན་མི་ག་ཡོདཔ་ལགས། ཏེ་ད་ཡང་སྲིད་མེད་མི་འདི་ག་ཡང་མེད་པ་ཏེ། ཕྲང་ཡང་སྲིད་ཟེར་མི་གོ་བ་འདི་ལེན་པ་ཅིན་ད་ཡང་སྲིད་ཟེར་མི་འདི་སྤྲུལ་སྐུ་རྐྱངམ་ཅིག་ལུ་མི་གོ་སྨ་རེ་ལགས། ཡང་སྲིད་ཟེར་མི་འདི། ཡང་ཟེར་མི་འདི་ལོག་སྟེ་ར། སྲིད་ཟེར་མི་འདི་སྲིད་པ་ལུ་འཁོར་བ་ལུ་སྐྱེ་བ་ལེན་མི་འདི་ལུ་ཡང་སྲིད་ཟེར་གོ་མས་པ་ཏེ་སྨོ་ཤིག་ལགས། ད་ནི་ད་ལ་ལུ་གིས་ད་ད་རེས་ནངས་པ་ཡི་གུ་འདི་ཡང་སྲིད་ཟེར་མི་འདི་ཡང་སྲིད་ཟེར་བྲིཝ་མས་རོ། ཡ་ང་ཡང་ས་ར་བཏགས་སྲ་ས་སྲིད་ཟེར་ད་ཨ་ནི་བཟུམ་མའི་གི་ཏེ་ ད་ཡི་གུ་བྲི་མི་བྲི་མི་སྔ་མ་ལུ་སྨོ་ཤིག་ལགས། ཡང་སྲིད་ཟེར། ཏེ་ལོག་སྟེ་ར་སྲིད་པ་ལུ་སྐྱེ་བ་ལེན་ཏེ་བྱོན་པ་ཅིན་ཡང་སྲིད། ཏེ་ང་བཅས་ལུ་ཡང་སྲིད་ཡོད་དེ་ལགས། ཡང་སྲིད་འདི་ཏེ་ད་ནཱ་ལས་མར་ཏེ་ང་བཅས་ར་འཁོར་བའི་གི་སྐྱེ་བ་འདི་རྒྱུན་མ་ཆད་ཀྱི་བར་དུ་ལུ་ཡང་སྲིད་ལུ་རྫོགས་ནི་མེད་ལགས། ཡང་ནས་ཡང་དུ་སྲིད་པ་ལུ་འཁོར་བ་སྐྱེ་བ་ལེན་དགོ་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ང་བཅས་ར་ད་སྤྲུལ་སྐུ་ཟེར་མི་འདི་ག་དེམ་ཅིག་ལུ་གོ་བ་ལེན་དགོ་ཟེར་བ་ཅིན་སྤྲུལ་པ་ཟེར་བ་ཤི་ནས་སྐྱེ་བ་ལེན་པ་ཁོ་ན་ཙམ་ལ་མི་ཟེར་གསུངས་མས། སྤྲུལ་པ་ཟེར་མི་འདི་ངོ་མ་འདི་གུ་ལྷོདཔ་ག་ལས། བདག་ཅག་གི་སྟོན་པ་བཅོམ་ལྡན་འདས་ཀྱིས་མཛད་པ་12་སྟོན་དོ་བཟུམ་སྦེ་ལགས། ཏེ་ཆོས་ཀྱི་སྐུ་ལས་མ་གཡོས་བཞིན། སྤྲུལ་པའི་རང་བཞིན་སྣ་ཚོགས་ཀྱིས། སྐྱེ་བ་མངོན་པར་སྐྱེ་བ་དང་། དགའ་ལྡན་གནས་ནས་འཕོ་བ་དང་། ལྷུམས་སུ་ཞུགས་དང་བལྟམས་པ་དང་། བཟོ་ཡི་གནས་ལ་མཁས་པ་དང་། བཙུན་མོ་འཁོར་གྱིས་རོལ་པ་དང་ཟེར་ཨ་ནི་སྦེ་ཡོདཔ་སྨོ། དེ་བཟུམ་སྦེ་ཀུན་མཁྱེན་རིན་པོ་ཆེ་པདྨ་དཀར་པོ་གིས་ཆུ་ཀླུང་ཀུན་ན་ཅིག་ཅར་ཟླ་གཟུགས་བཞིན། འགྲོ་མང་འདུལ་ལ་སྤྲུལ་པའི་སྐུ་དེ་ལྟར་ཟེར་དཔེ་བཞག་པ་ཅིན། ས་དང་པོ་གི་བྱང་ཆུབ་སེམས་དཔའ་ཅིག་ཐོབ་ཅི་སྟེ་འབད་ས་ཅིག་རུང་སྐད་ཅིག་རེ་རེ་ལུ་བ་སྤུ་གི་ཁུང་བུ་རེ་རེ་ནང་ལས་སྤྲུལ་པ་བརྒྱ་རེ་སྟོན་ཚུགསཔ་ཟེར་ཡོད། ཨ་ནི་རུང་ལགས། ད་ངོ་མ་སྤྲུལ་པ་ཟེར་མི་འདི། ད་ནཱ་ལས་ཡར་ས་གཉིས་པ་འབད་སྒོ་ལས་སྤྲུལ་པ་1000། ས་གསུམ་པ་འབད་སྒོ་ལས་སྤྲུལ་པ་ཏེ་ཁྲི་སྦེ་ཨ་ནི་སྦེ་འགྱོ་སྟེ་འདུག་མས་ལགས། ད་ཨ་ནི་སྦེ་འབད་སྒང་ལས་ང་བཅས་ར་སྤྲུལ་པ་ཟེར་བ་འདི་ཏེ་ཆུ་ཀླུང་ཀུན་ན་ཟླ་གཟུགས་ཟེར་དཔེར་ན་ལུ་ནམ་མཁའ་ལུ་ཟླཝ་གཅིག་གིས་མེད་པ་ཏེ་ལགས། ནམ་མཁའ་ལུ་ཟླཝ་གཅིག་གིས་མེད་དེ་འབད་ས་ཅིག་རུང་ང་བཅས་འཛམ་བུ་གླིང་གི་ཆུ་ཀླུང་ག་དེམ་ཅིག་ཡོད། ཆུ་ཀླུང་ཡོད་རིགས་རྣམས་ནང་ལུ་ཟླ་བའི་གི་གཟུགས་བརྙན་རེ་རེ་ཤར་ནི་ཡོད་ལགས། ཨ་ནེམ་ཅིག་ལུ་སྤྲུལ་པ་ཟེར་སླབ་དགོ་ཟེར། གདུལ་བྱ་ལས་དང་སྐལ་བ་ལྡན་པ་ག་རང་གི་ཏེ་གདུལ་བྱ་ཡོད་ས་དད་པ་དང་མོས་གུས་ཡོད་ས་གི་དུས་ནང་ལུ་ཏེ་སྤྲུལ་པ་རེ་རེ་ཏེ་བྱོན་མི་འདི་ལུ་སྤྲུལ་པ་ཟེར། སྐྱེ་བ་ཕུད་རྡོག་གཅིག་འབད་མི་ཅིག་ངོས་འཛིན་འབད་འབད་འབད་ཡང་སྲིད། ལྷག་པར་དུ་ང་བཅས་ར་བྱིན་གྱིས་བརླབས་པའི་གི་སྤྲུལ་པ་འདི་ལུ་ཡང་ཏེ་ད་ང་བཅས་ར་སྐུ་ཡི་བྱིན་གྱིས་བརླབས་པའི་སྤྲུལ་པ། གསུང་གི་བྱིན་གྱིས་བརླབས་པའི་སྤྲུལ་པ། ཐུགས་ཀྱི་བྱིན་གྱིས་བརླབས་པའི་སྤྲུལ་པ། ཡོན་ཏན་གྱི་བྱིན་གྱིས་བརླབས་པའི་སྤྲུལ་པ། ཕྲིན་ལས་ཀྱི་བྱིན་གྱིས་བརླབས་པའི་སྤྲུལ་པ་ཟེར་བྱོན་ནི་འདུག་སྨོ། ཨ་ནི་སྦེ་བྱོན་ཏེ་འབདཝ་ད་ལུ་ད་ཨ་ནི་འདི་ཚུ་ཡང་སྤྲུལ་བྱིན་གྱིས་བརླབས་པ་མ་གཏོགས་ཅིག་ཁོང་ར་སྐུ་ངོ་མ་མེན་མས་ཏེ་ལགས། ཏེ་སྐུ་ངོ་མ་མེན་ཏེ་ཨིན་ཏེ་འབད་དེ་འབད་ས་ཅིག་རུང་ཝའི་ཨ་ནི་གིས་བྱིན་གྱིས་བརླབས་པ་ཅིག་ཨིན་མས་ཟེར་བ་ལས་ད་རུང་ཁོང་ར་གང་ཟག་ཁོང་རའི་ངོས་ལས་ར་ཁོ་གིས་བྱིན་གྱིས་བརླབས་པ་ཨིན་ཟེར་བ་ལས་ཁོ་ར་ཏེ་སྤྱན་རས་གཟིགས་ཀྱིས་བྱིན་གྱིས་བརླབས་པའི་གང་ཟག་ཨིན་ཟེར་སྤྱན་རས་གཟིགས་ངོ་མ་སྦེ་ཏེ་རང་གིས་དེ་སྦེ་ཁས་ལེན་གཞན་གྱིས་དེ་སྦེ་བརྩི་མ་པ། ཏེ་རྒྱལ་བ་རིན་པོ་ཆེ་གིས་གསུངམ་མས། ང་སྤྱན་རས་གཟིགས་མེན་ཟེར། སྤྱན་རས་གཟིགས་ཀྱིས་བྱིན་གྱིས་བརླབས་པའི་གང་ཟག་ཅིག་ཨིན་ཟེར། ཨ་ནཱ་ལུ་གོ་བ་གནམ་མེད་ས་མེད་གོ་བ་ལེན་དགོཔ་འདུག་ལགས། ཨིན་མས། ད་ང་བཅས་ཀྱི་སྐྱབས་མགོན་རྒྱལ་བའི་དབང་པོ་ཐམས་ཅད་མཁྱེན་པ། ཏེ་ད་འཕགས་པ་སྤྱན་རས་གཟིགས་ཟེར་ཏེ་ལ་ལུ་ཅིག་གིས་སྤྱན་རས་གཟིགས་ཨིན་ཟེར་ཞུཝ་ད་ལུ་གོ་བ་ཁ་གསལ་སྦེ། ང་སྤྱན་རས་གཟིགས་མ་རེད་ད་ཟེར། སྤྱན་རས་གཟིགས་ཀྱིས་བྱིན་གྱིས་བརླབས་པ་ཅིག། ཏེ་དཔེར་ན་ང་བཅས་ར་ཡེ་ཤུ་ནང་འབད་ས་ཅིག་རུང་མེ་སེན་ཇར་ཟེར་ཡོདཔ་ད་སྨོ། ཡར་ལས་མར་ཨེན་ཇེལ་འདི་ཚུ་ཡར་ལས་མར་ལྷ་ཡི་གི་ཨ་ནི་ཕོ་ཉ་ང་བཅས་ཀྱི་འགྲོ་དོན་བྱེད་པར་བཏང་མི་ཁོང་རའི་སྐུ་ཚབ་བཟུམ་སྦེ། ཨ་ནི་མེན་པ་ལགས། ད་ཨ་ནི་བཟུམ་སྦེ་ད་རེས་ནངས་པ་ཏེ་ད་དཔེར་ན་ཁྱོད་གུ་རུ་རིན་པོ་ཆེ་གིས་བྱིན་གྱིས་བརླབས་པའི་གང་ཟག་ཅིག་ཨིན་མས་ཟེར་བ་ཅིན། དེ་ལས་མི་གིས་ཏེ་གུ་རུ་རིན་པོ་ཆེ་སྐུ་ངོ་མ་སྦེ་བརྩི། དེ་ལས་ཏེ་ཁོ་ར་གང་ཟག་དེ་གིས་ང་གུ་རུ་རིན་པོ་ཆེ་སྐུ་ངོ་མ་ཨིན་ཟེར་ཁས་ལེན་འགྱོ་བ་ལུ་རུང་སྣང་དག་ཡང་གང་ཡང་མིན་ནུག། ང་འབད་བ་ཅིན་ནི་ཏེ་ད་རང་ཏེ་ཐེ་ཚོམ་མེད་དོགས་པ་ཡང་ཟ་ཡི་ལགས། ཏེ་གུ་རུ་རིན་པོ་ཆེ་མེན་མི་ཅིག་རང་གིས་ཨིན་ཟེར་ཁ་ཟེར་བ་ཅིན། ཨིན་མས། སེན་མོ་ནང་བཏང་ད་ཅི་ང་དུང་དཀར་ཨིན་ཟེར་སླབ་ཁ་ཟེར་དོ་བཟུམ་སྦེ་མེན་པ་ཏེ། ད་ཨ་ནི་འབདཝ་ད་ལུ་ཏེ་ད་ཆུ་ཀླུང་ཀུན་ན་ཟླ་གཟུགས་ཤར་བ་གང་འདུལ་སྤྲུལ་པའི་གཟུགས་བརྙན་དུས་གཅིག་ལ་ཤར་བ་ཡི་གནས་ཅིག་ཡོད་ཟེར་མས་པ། དེ་ང་བཅས་ཀྱིས་མི་ཤེས་ཟེར། ཨ་ནཱ་ལུ་གསང་བ་བསམ་གྱིས་མི་ཁྱབ་པ་ཟེར། བསམ་གྱིས་མི་ཁྱབ་བསམ་གྱིས་མི་ཁྱབ་ཟེར་མི་དེ་ག་ཅི་སྨོ། བསམ་ཟེར་མི་དེ་ང་བཅས་ཀྱི་བློ་ཡིས་མནོ་བསམ་བཏང་བཏང་སྟེ། གིས་མི་ཁྱབ་ཟེར་བ་ལས་ང་བཅས་ཀྱི་བློ་གིས་བདག་མ་ཚུགས་མི་ཅིག་མས་པ་ལགས། བསམ་མི་ཁྱབ་པའི་བདག་ཉིད་ཟེར་མི་དེ་ཨིན་མས། ཨ་ནེམ་ཅིག་འོང་ནི་མས་ཟེར་མས་པ། སྤྲུལ་པ་ཟེར་ན་ཤི་ནས་སྐྱེ་བ་ལེན་པ་ཁོ་ན་ཙམ་ལ་མི་ཟེར་ཟེར་མས་པ། ཏེ་སྤྲུལ་པ་ཟེར་མི་དེ་ཨིན་ཅི་མིན་ཅི་བླམ་ཁོ་ར་ལོག་སྟེ་ར་ནཱ་ལོག་སྟེ་ར་འཁོར་བ་བྱོན་དགོ་པ་ཅིན་འདི་ཏེ་ད་འཁོར་བ་ལུ་སྐྱེ་ཐངས་ལུ་ཏེ་ད་ལེ་ཤ་འདུག་ལགས། ང་བཅས་བཟུམ་ཅིག་འབད་བ་ཅིན་ཉོན་མོངས་པའི་གི་གཞན་དབང་དུ་སོང་ལས་ཀྱི་དབང་གིས་རང་དབང་མེད་པར་སྐྱེ་དགོ་མི། ས་དང་པོ་ཐོབ་པའི་སྒང་ལས་དེ་ལས་སྙིང་རྗེ་གི་དབང་གིས་སྐྱེ་བ་ལེན་མི་ལགས། དེ་ལས་ས་བརྒྱད་པ་ལས་ཡང་འབད་དགོ་ལས་སྨོན་ལམ་དང་སྤྲུལ་པའི་གི་སྟོབས་ཀྱིས་དབང་བཅུ་སྐྱེ་བ་ལ་དབང་སྨོན་ལམ་ལ་དབང་ཟེར་དགོ་ལས་དེ་གིས་སྦེ་སྤྲུལ་པ་ཨ་ནི་སྦེ་བྱོན་མི་ཡོད་ལགས། ད་ཨ་ནི་སྦེ་འབདཝ་ད་ད་ཡར་རོགས་སངས་རྒྱས་པའི་སྒོ་ལས་ཏེ་མཛད་པ་12། ད་ལྟོ་ང་བཅས་ར་འཇིག་རྟེན་གྱི་ཁམས་བྱེ་བ་ཕྲག་བརྒྱ་ནང་ལུ་ཤཱཀྱ་ཐུབ་པ་བྱེ་བ་ཕྲག་བརྒྱ་བྱོན་ཏེ་ཡོད་ཟེར། ང་བཅས་ཀྱི་ནང་ལུ་ས་སྟོན་པ་ཤཱཀྱ་ཐུབ་པ་མྱ་ངན་ལས་འདས་པའི་ཚེ། ཞིང་ལ་ལུ་ཅིག་ནང་ད་ལྟོ་ཤཱཀྱ་ཐུབ་པ་སྐུ་བལྟམས་མི་ག་ཡོད་ཟེར། ཞིང་ལ་ལུ་ཅིག་ནང་ཤཱཀྱ་ཐུབ་པ་དཀའ་བ་སྤྱོད་པའི་ག། ཞིང་ལ་ལུ་ཅིག་ནང་ཤཱཀྱ་ཐུབ་པ་ཆོས་ཀྱི་འཁོར་ལོ་བསྐོར་ཡོད་ག། ཞིང་ལ་ལུ་ཅིག་ནང་ཤཱཀྱ་ཐུབ་པ་སངས་རྒྱས་པའི་གི་སྐབས་སྦེ་ཡོད་ཡོད་ཟེར་མས་པ་ཨིན་མས། ཏེ་ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་འདི་ཚུ་ལུ་ག་དེ་སྦེ་ཟེར་བ་ཅིན་ཆུ་ཀླུང་ཀུན་ན་ཟླ་གཟུགས་འཆར་བ་བཞིན། གང་འདུལ་སྤྲུལ་པའི་གཟུགས་བརྙན་དུས་གཅིག་ཏུ་ཤར་བའི་གནས་ཅིག་ཡོད་པ་འདྲ་ཡང་རང་ཅག་རྣམས་ཀྱིས་ག་ལ་ཤེས་ཟེར་མས། ཏེ་ང་བཅས་ཀྱི་བློ་ཡུལ་ལས་འདས་པ་ང་བཅས་ཀྱིས་བསམ་གྱིས་མི་ཁྱབ་པ་མནོ་བསམ་བཏང་མ་ཚུགས་མི་འོང་པ། དེ་ནི་ཕྱི་དུས་ཐུགས་དམ་བཞུགས་ཚུལ་གྱི་སྐོར་རང་གི་སེམས་ལ་འཆར་བའི་གཏམ་དུ་སྨྲས་པ་ལགས་སོ། ད་ནི་ཐུགས་དམ་བཞུགས་ཐུགས་དམ་བཞུགས་ཟེར་མི་འདི་ཏེ་ལ་ལུ་ཅིག་ཨ་ནི་སྦེ་འདུག་པ། ཏེ་ལ་བླམ་ལ་ལུ་ཅིག་སྐུ་ཚེ་གཅིག་ད་རུང་སྐྱེ་བ་སྔ་མ་གི་བག་ཆགས་ཀྱིས་སྦེ་ཐུགས་དམ་བཞུགས་ནི་ཡོད་དོ་འོང་ག་མི་ཤེས་ལགས། སྐུ་ཚེ་འདི་ནང་ལུ་བཞུགས་པའི་སྐབས་ལུ་ཏེ་ཐོས་བསམ་སྒོམ་གསུམ་ལོ་ཟེརཝ་ག་ནི་འབད་ས་མ་གོ་ལགས། ཏེ་ད་ཨིན་མས་མནོ་ཅིག་ག་ནི་མཛད་ས་མ་གོ་གི། ཏེ་གཤགས་པའི་སྒང་ལས་ཐུགས་དམ་བཞུགས་ད་ནུག་ཟེར་མི་ཨ་ནི་ཧ་ལས་མས་ལགས། ཨོ་ཊོ་མེ་ཊིཀ་སྦེ། པ་རོ་ཨོ་ཊོ་མེ་ཊིཀ་ཟེར་མི་འདི་ཨ་ནི་འོང་ནི་མས་མནོཝ་མས་པ། ཏེ་ད་ཐུགས་དམ་ཟེར་མི་འདི་ར་ཏེ་སྐུ་ཚེ་གཅིག་ལུ་གོམས་པའི་གི་གོམས་པ་འདི་ཏེ་ད་ཕར་ད་ཅི་ཡར་འགོ་ལས་གསུངས་དོ་བཟུམ་སྦེ་ཏེ་གནས་ལུགས་གཞི་ཡི་འོད་གསལ་དང་སྒོམ་བྱུང་ལམ་གྱི་འོད་གསལ་གཉིས་མ་བུ་གཅིག་ཏུ་འདྲེས་ཏེ་འགྱོ་མི་འདི་ལུ་ཐུགས་དམ་ངོ་མ་འདི་ཨ་ནཱ་ཐུགས་དམ་བཞུགས་ཟེར་མི་ཨ་ནི་མས་པ་ཏེ་སྨོ། ཏེ་གནས་ལུགས་གཞི་ཡི་འོད་གསལ་དང་སྒོམ་བྱུང་ལམ་གྱི་འོད་གསལ་མ་བུ་གཅིག་ཁར་འདྲེས་དགོ་པ་ཅིན་སྒོམ་བྱུང་ལམ་གྱི་འོད་གསལ་སྦྱང་བ་འབད་འབདཝ་ཅིག་དགོ་པ་ཏེ་ལགས། ཏེ་སྒོམ་བྱུང་ལམ་གྱི་འོད་གསལ་ནང་ག་དེ་ག་ནི་སྦྱང་བ་འབད་འབདཝ་མེད་པའི་གི་ཏེ་ང་བཅས་ར་ཡང་གནས་ལུགས་གཞི་ཡི་འོད་གསལ་དང་སྒོམ་བྱུང་ལམ་གྱི་འོད་གསལ་ཟེར་མི་མ་བུ་འདྲེས་མི་འདི་མ་པང་དུ་བུ་འཇུག་པ་ལྟ་བུ་ཅིག་ཡོད་ཟེར་དེ་སྦེ་གསུངས་ཏེ་འདུག་པ་སྨོ། ཏེ་དེ་བཟུམ་ཧེ་མ་ག་ནི་གོམས་ཆ་འབད་འབདཝ་མེད་ག་ནི་ཉམས་ལེན་འབད་འབདཝ་མེད་པའི་གི་མི་ཚེ་གཅིག་འཇིག་རྟེན་ཆོས་བརྒྱད་ཀྱི་ངང་དུ་ལུ་མགུ་འཁོར་བཞུགས་བཞུགསཔ་ཅིག་ལགས། མིང་ཙམ་ཅིག་དང་གཏམ་ཙམ་ཅིག་རྣ་སྒྲ་ཙམ་ཅིག་གིས་མ་གཏོགས་ཅིག་པོ་རང་ཡུལ་ནས་དཔྱད་དེ་འབད་བ་ཅིན་ག་ནི་ཏེ་ཐ་ན་བཞིན་དུ་ལུ་སྡིག་དགེ་བཅུ་གི་དགེ་བ་བཅུ་ཡི་གི་ཉམས་ལེན་ཅིག་ར་དགེ་བ་བཅུ་འབད་མི་ཅིག་ར་ཏེ་ད་མི་དགེ་བ་བཅུ་སྤང་དགེ་བཅུ་སྒྲུབ་སྒྲུབ་པའི་གི་དགེ་བ་བཅུ་སྤོང་གི་ཚུལ་ཁྲིམས་ཀྱི་ཉམས་ལེན་ཅིག་ར་མེད་པ། དེ་ཅིག་ར་མེད་པ། ཏེ་ད་སྐུ་ཚེ་ཏེ་ད་འཇིག་རྟེན་ཆོས་བརྒྱད་ཀྱི་ངང་དུ་སྐྱེལ་མི་ཅིག་ཏེ་ད་གཤགས་ཚརཝ་ད་ལུ་ཏེ་ཧང་སྟོང་མོ་ཨིན་མས། ཏེ་ད་ག་ཅི་ལོ་ཐུགས་དམ་བཞུགས་ད་ནུག་ཟེརཝ་ད་ཏེ་ད་ཨ་ནི་ཧ་ལས་པས་ལགས། ཧ་ལས་མི་ལས་ཏེ་ཅིག་ད་ཨ་ནི་སྦེ་མས། ད་དེ་ནི་ཕྱི་དུས་ཐུགས་དམ་བཞུགས་ཚུལ་གྱི་སྐོར་རང་གི་སེམས་ལ་འཆར་བའི་གཏམ་དུ་སྨྲས་པ་ལགས་སོ་ཟེར་ཨིན་མས། ད་ནཱ་ལས་ཅིག་ཨ་ནི་མས། ད་ཡང་རང་ཉིད་མཁན་ཁྲི་བཟུང་ནས་བསྟན་སྤྱིའི་སྐུ་རིམ་ལས་ཟེར་མས། ད་ནི་ནཱ་ལས་མར་གྱི་སོ་སོ་སྦེ་བཤད་དགོཔ་བཟུམ་ཅིག་འདུག་ལགས། ད་ནཱ་ལས་མར་གྱི་འདི་ད་རུང་རུང་ཁོ་ར་ཁོ་རའི་གི་གནས་ཚུལ་སོ་སོ་མས་པ། ད་ནི་ཡན་ཆད་ཀྱི་འདི་ལགས། ཏེ་སྐུ་མྱ་ངན་ལས་ཏེ་འདས་པའི་སྐབས་ཀྱི་ཏེ་ད་མ་འོངས་པ་ནང་གི་འཆར་གཞི་འདི་ཚུ་ད་ཨ་ནི་སྦེ་བྱུང་། ད་ཨ་ནི་སྦེ་འབད་བ་ཅིན་ཨ་ནི་འདུག་ཟེར་ཨིན་མས། ད་ཨ་ནི་འདི་ཚུ་ང་བཅས་ཀྱིས་སེམས་ཁར་བཞག་དགོ། ད་ང་བཅས་ཀྱི་བླམ་ཆོསཔ་འདི་ཚུ་གི་ཁ་ཐུག་ལས་ཏེ་འདི་ཚུ་གདམས་ངག་དེ་བ་ཟབ་མིན་ནུག་ལགས། ཏེ་དྲན་པ་བསྟེན། ཝའི་ཨ་ནི་སྦེ་འོང་དགོ་ནི་མས་སྨ་རེ་ཟེར་མི་ཅིག་སྨོ་ལགས། ཏེ་ད་ཐུགས་དམ་བཞུགས་དགོ་པ་ཅིན་ལགས། ཏེ་ད་རེས་ལས་རང་གིས་གྲ་སྒྲིག་རྐྱབ་དགོ་པས་ལགས། ཏེ་ད་རབ་བྱུང་པ་ཅིན་ཏེ་ད་ང་བཅས་ར་ཚེ་དང་སྒྲུབ་པ་མཉམ། འབྲིང་ཐུན་བཞི་གི་རྣལ་འབྱོར་མ་ཆག་པར་ཉམས་ལེན་འབད། ཐ་མ་ཡང་སྡིག་སྤོང་དགེ་སྒྲུབ་ཀྱི་ལས་འདི་ལུ་ཏེ་ག་དེ་དྲག་དྲག། ཏེ་ད་དགེ་བ་ཟེར་སྣ་གཅིག་སྒྲུབ་ནི་མེད། སྡིག་པ་ཟེར་སྣ་གཅིག་མ་སྤང་། ཏེ་མིང་ཙམ་གཅིག་གུ་སྐྱེ་སྐྱེ་གི་ཆོས་པ་གཅིག་གིས་འདི་ཏེ་འཆི་ཁ་ལུ་ཐུགས་དམ་འོད་གསལ་མ་བུ་འདྲེས་ནི་ལོ་ཟེར་མི་ཚུ་དང་འགྱུར་བ་འོང་ཟེར་མནོཝ་མས། དང་པ་ར་གཅིག་འདི་ང་བཅས་ར་སྡུག་བསྔལ་གྱི་ནང་ལས་སྡུག་བསྔལ་ཆེ་ཤོས་འདི་འཆི་ཁ་གནད་གཅོད་ཀྱི་སྡུག་བསྔལ་ཟེར་མི་འདི་ཨིན་ལགས། ཨ་ནི་ཉམས་ལེན་ལུ་བརྟན་པ་ཐོབ་དགོ་ཟེར་མི་འདི། ཉམས་ལེན་བརྟན་པ་མ་ཐོབ་པའི་གི་གང་ཟག་ཉམས་ལེན་འབད་མི་ར་ཨིན་ཏེ་འབད་དེ་འབད་ས་ཅིག་རུང་། ཉམས་ལེན་འདི་ལུ་བརྟན་པ་མ་ཐོབ་པ་ཅིན་ཨ་ནི་འཆི་ཁ་གནད་གཅོད་ཀྱི་སྡུག་བསྔལ་འདི་འོང་མི་ག་ལས་ལགས། སྡུག་བསྔལ་འདི་ཤུགས་ཆེ་དྲགས་ཏེ་གི་སྦེ་ཏེ་ཉམས་ལེན་འདི་དྲན་མི་ཚུགས་ཟེར་མས་པ། ཨ་ནི་སྐབས་ལུ་ལགས། ཏེ་གནད་གཅོད་ཀྱི་སྡུག་བསྔལ་ལུ་ཆེ་ཆུང་ཡོད་ལགས། གནད་གཅོད་ཀྱི་སྡུག་བསྔལ་འདི་ལུ་ཏེ་ང་བཅས་ར་ལ་ལུ་ཅིག་ལས་ཀྱི་རྣམ་སྨིན་ལས་བརྟེན་ཏེ་གི་གནད་གཅོད་ཀྱི་སྡུག་བསྔལ་གནམ་མེད་ས་མེད་དྲག་པོ་མྱོང་དགོ་མི་ཅིག་དེ་ར་ཐོན་ནི་འདུག་པ་ལགས། སྨོ་ཤིག་ལགས། ཏེ་ལ་ལུ་ཅིག་ང་བཅས་ར་ལུས་ཀྱི་ཟུངས་སྟོབས་ར་ཟད་དེ་གི་སྦེ་དེ་ལས་ཏེ་དེ་གིས་སྦེ་གནད་གཅོད་ཀྱི་སྡུག་བསྔལ་མྱོང་དགོ་མི་ཅིག་འདུག་ལགས། ལ་ལུ་ཅིག་གློ་བུར་མི་མ་ཡིན་གྱི་གདོན་གྱི་གནོད་པ་ལས་བརྟེན་ཏེ་གི་གནད་གཅོད་ཀྱི་སྡུག་བསྔལ་དྲག་ཏུ་འོང་མི་ཅིག། ལ་ལུ་ཅིག་ང་བཅས་ར་ཚེ་འདི་ལུ་མཐོང་ཆོས་མྱོང་འགྱུར་གྱི་ལས་ཚབས་ཆེན་ཏེ་བསམ་གྱིས་མི་ཁྱབ་པ་ཅིག་བསགས་བཞག་པ་ཅིན་ཏེ་འཆི་ཁ་གནད་གཅོད་ཀྱི་སྡུག་བསྔལ་འདི་གནམ་མེད་ས་མེད་ཤུགས་དྲག་པོ་སྦེ་མྱོང་མི་ཨིན་ཟེར་མས་པ། མི་བསམ་པ་བཟང་ངན་འདི་འཆིཝ་ད་ལུ་ཤེས་ཟེར་སླབ་མི་འདི་ཨ་ནི་ཨིན་ལགས། ཨ་ནི་འཆི་ཁ་གནད་གཅོད་ཀྱི་སྡུག་བསྔལ་འདི་དང་ཕྱད་པའི་སྒང་ལས་ང་བཅས་ར་ཧ་ལམ་ཅིག་ཏེ་རུང་ཡང་བརྟན་པ་ཐོབ་ཡར་ཏེ་ཅིག་ཁ་ལས་མ་ལུས་མི་འབད་བ་ཅིན་ད་ཨ་ནཱ་ལས་ཏེ་འཁྲུལ་ཏེ་འགྱོ་ཡི་ཟེར། ད་ཨ་ནི་གི་སྡུག་བསྔལ་དྲག་པོ་གནད་གཅོད་ཀྱི་སྡུག་བསྔལ་ཤུགས་ཆེན་པོ་འདི་འོངམ་ལས་དེ་ལས་ད་ཨ་ནཱ་ལས་ཏེ་ཚེ་རིང་སྐབས་སུ་འགྱོད་པ་སྐྱེ། ང་མི་ཚེ་གཅིག་ཆོས་ཉམས་ལེན་འབད་ཟེར། ཝའི་ང་ད་རེས་ཨ་ནི་བཟུམ་མའི་གི་སྡུག་བསྔལ་ག་ཅི་ལས་བརྟེན་མྱོང་དགོཔ་ཨིན་ན་ཟེར་བ་ལས་ཏེ་རང་གི་ཉམས་ལེན་དང་ཆོས་ལུ་ལོག་པར་བལྟ་སྟེ་འགྱོ་བ་ལས་དེ་གི་ལོག་ལྟ་གི་རྐྱེན་གྱིས་སྦེ་ཏེ་ངན་སོང་ལུ་འགྱོ་མི་ལེ་ཤ་ཡོད་ལགས། ལ་ལུ་ཅིག་མི་ཚེ་གཅིག་གནམ་མེད་ས་མེད་ཆོས་རྣམ་དག་མ་འབད་འབད་དེ་འབད་ས་ཅིག་རུང་། སྡིག་སྤོང་དགེ་སྒྲུབ་གནམ་མེད་ས་མེད་འབད་མ་ཚུགས་ཏེ་འབད་ས་ཅིག་རུང་འཆི་ཁ་ལུ་ལྷོདཔ་ད་ལུ་བླ་མ་དཀོན་མཆོག་ཡི་དམ་ལུ་གསོལ་བ་རྩེ་གཅིག་ཏུ་བཏབ། གཞན་ཕན་བྱང་ཆུབ་ཀྱི་སེམས་ཡང་ནས་ཡང་དུ་རྒྱུད་ལུ་གོམས། འབད་བ་ཅིན་དེ་གི་སྟོབས་ཀྱིས་སྦེ་འཆི་ཁ་གནད་གཅོད་ཀྱི་སྡུག་བསྔལ་གནམ་མེད་ས་མེད་མ་མྱོང་མ། ཏེ་གྲོལ་ཏེ་འགྱོ་མི་གྲོལ་སོངམ་ད་ལུ་ཨིན་ཅི་མིན་ཅི་གྲོལ་ཐངས་ལེ་ཤ་ཡོད་པ་ལགས། ངན་སོང་གི་སྡུག་བསྔལ་ལས་གྲོལ་མི། འཁོར་བ་ལས་གྲོལ་མི། གནས་སྐབས་ཏེ་ད་ང་བཅས་ར་ལྷ་ཡུལ་ལ་སོགས་པ་ལུ་སྐྱེས་ཏེ་འགྱོ་མི་འདི་ལུ་ཡང་ཏེ་གནས་སྐབས་ཀྱི་ཐར་པ་ཨིན་མས། མཐོ་རིས་ཀྱི་བདེ་བ་ཐོབ་རུང་གནས་སྐབས་ཀྱི་གྲོལ་བ་བཟུམ་ཅིག་མས་པ། ཏེ་གྲོལ་གྲོལ་སོངམ་ད་ལུ་གྲོལ་ཐངས་ལེ་ཤ་ཡོད་ལགས། ད་ཨ་ནི་འབདཝ་ད་ལུ་ཨ་ནི་བཟུམ་སྦེ་ཡོདཔ་ད་ལུ་ད་ ཁག་ཆེ་ཤོས་ཅིག་ང་བཅས་ར་ཏེ་དེ་ནང་ལུ་ག་ཅི་འདུག་ཟེར་བ་ཅིན་ཏེ་བླམ་ཆོསཔ་འདི་ཚུ་གི་ཁ་ཐུག་ལས་ཏེ་ཐུགས་དམ་བཞུགསཔ་ཨིན་ཟེར་མི་འདི་ཏེ་ད་འཇིག་རྟེན་ཆོས་བརྒྱད་ཀྱི་གཏམ་དང་འདྲེས་པའི་རང་བཞིན་ཅིག་ཨིན་མས་པ། ཏེ་ད་ཨིན་བླ་མ་འདི་ཛ་ཡི་གཞན་དང་མི་འདྲ་སྨ་རེ། ཨ་ནི་སྦེ་ཨིན་ཟེར། ད་སློབ་མ་གི་ཁ་ཐུག་ལས་འབད་ས་ཅིག་རུང་རང་གི་བླམ་འདི་གི་ཏེ་ངོམ་ནི་ཅིག་ལགས། ཏེ་ཨ་ནི་ཅིག་མས། སྦྱིན་བདག་གི་ཁ་ཐུག་ལས་འབད་ས་ཅིག་རུང་ངོམ་ནི་ཅིག་གི་ཆེད་དུ་མས་པ། ད་ཨ་ནི་ངོམ་ནི་དང་གཞན་ལུ་མཛེས་ཆོས་ཀྱི་དབང་དུ་བཏང་སྟེ་ཡར་སོང་པ་ཅིན་ཏེ་ཆོས་རྣམ་དག་མ་ཡིན་པ་འདི་ཐག་ཆོད་པ་སྨོ་ལགས། ཏེ་འདི་ག་གིས་མཁྱེན། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་འདི་ཚུ་ཁག་ཆེ་ཤོས་ཅིག། ད་ནཱ་ལས་མར་གྱི་འདི་ཁག་ཆེ་དྲགས་ཙང་ཙང་ཁ་ཙ་གི་བཟུམ་ཅིག་འབད་བ་ཅིན་དུར་ཁྲོད་ཀྱི་གནས་སྟངས་ག་དེ་སྦེ་ཨིན་ན་མས། ཁ་ཉིནམ་ཁ་ཙ་བཟུམ་ཅིག་འབད་བ་ཅིན་ཏེ་དེ་ལས་ང་བཅས་བླམ་འདི་ཚུ་ཏེ་ཞིང་གཤེགས་པའི་སྐབས་ལུ་གི་འབད་ཐངས་བཅའ་ཐངས་མས། ད་རེས་དེ་སྦེ་མས་སྨོ་ལགས། ད་ཨ་ནི་སྦེ་འབད་བའི་སྐབས་སུ་ལུ་ད་ང་བཅས་ཀྱིས་ཨ་ནི་འདི་ཚུ་སེམས་ལུ་བཞག་ལགས། ཏེ་ད་ལག་ལེན་འཐབ། སེམས་ལུ་བཞག་པ་ཙམ་ཅིག་གིས་མི་བཏུབ་པས་སྨོ་ལགས། ཏེ་ཡོད་ནི་འདི་ནཱ་སེམས་ཁར་ཡོད་པ་ད་ལྟོ་ནཱ་ཐོན་མ་ཚུགས་པས་ཟེར་མི་འདི་གི་གྲངས་ལས་སྦེ་ཏེ་དེ་སྒང་མི་དོན་ཧིང་མེད་མི་ཅིག་ཏེ་ད་ལག་ཆ་གི་འདྲོག་སི་སི་ཅིག་ཤེས་སྦེ་སྦེ་ཏེ་མི་སྦུག་ལུ་འགྱོ་རོགས་ཀྱིས་བང་ཅིག་བཙོང་། ཏེ་ཁོ་ནཱ་ལག་ཆ་ཅིག་ཡོདཔ་མས་པ། ཏེ་ཨ་ནི་སྦེ་སླབ་པའི་ལོ་རྒྱུས་འདུག་པ་ཏེ་སྨོ་ཤིག་ལགས། དེ་ལས་ཏེ་ལག་ཆ་འདི་ཡར་ཚར་ཅིག་བཏོན་སྦེ་སྦེ་ཏེ་ཁོ་ར་དོན་ཧིང་མི་འདུག་མས། ཏེ་ཁོ་རའི་གི་འདི་ད་པ་ད་འདི་འདྲོག་སི་ཅིག་ཡོད་དོ་འདྲཝ། ཁྱོད་ཀྱིས་འདི་ཅིག་ཅོ་འབད་བ་དེ་འབདཝ་ད་ནཱ་མེད་པ་ཏེ་ཟེར་སླབ་དོ་བཟུམ་སྦེ། ད་ཨ་ནི་བཟུམ་སྦེ་ཨིན། ད་ཨ་ནི་རྩ་བ་འདི་ད་ང་བཅས་ཀྱིས་ད་ཡང་གནམ་མེད་ས་མེད་ཀྱི་ཉམས་ལེན་རྩེ་གྲ་འབད་ཚུགས་མི་འདི་དང་ཕུ་ལས་གནམ་མེད་ས་མེད་མ་ཐོན་མས་ལགས། ད་རེས་ནངས་པ་གི་དུས་ནང་འདི་ལཱ་ཁག་ཅིག་ཨིན་རུང་ཐ་ན་ཉུང་མཐའ་ཡང་སྡིག་སྤོང་དགེ་སྒྲུབ་ཅིག་ཏེ་ཉིནམ་རེ་རེ་བཞིན་དུ་ལུ་ལགས། ཉིནམ་རེ་རེ་བཞིན་དུ་ལུ་ཏེ་ཆོས་ཆ་མཉམ་ར་ཏེ་ཉིནམ་གཅིག་ནང་ལུ་འབད་ས་མི་ག་ཡང་མི་ཐོན་སྨོ་ལགས། ཏེ་ཆོས་ཀྱི་འབད་ཐངས་ཀྱི་གནས་སྟངས་འདི་ཤེས་དགོ་པ་ལགས། ཆོས་འབད་ཡི་ཟེརཝ་ད་ལུ་ད་ང་བཅས་ར་ལ་ལུ་ཅིག་གནམ་མེད་ས་མེད་ཀྱི་ཨ་ནི་ཐུན་ཚང་མ་ཚུགས་པ་ལགས། དྲོ་པ་ནམ་མ་ལངམ་ལས་ཐུན་འགོ་བཙུགས་ཕྱི་རུ་ནམ་ཕྱེད་ཡར་སོང་རུང་མཇུག་བསྡུ་མ་ཚུགས་པར་ད་ཨ་ནི་ཆོས་འབད་བའི་ཁུངས་སྦེ་སྨོ། རང་གིས་རང་དུས་ཚོད་མ་ཐོབ། ཡུདཔ་ཅིག་ལས་ཐུན་མ་ཚང་བར་གནམ་མེད་ས་མེད་ཙིགཔ་ཟ། ཆོས་འབད་འབད་གནམ་མེད་ས་མེད་དྲག་གེ། ཏེ་དེ་ཚུ་ཆོས་མེན་མས་པ་ལགས། ཧ་ལམ་སྤྱིར་བཏང་གི་ཌིའུ་ཊི་བཟུམ་ཅིག་མས་མ། ཏེ་ཨ་ནི་སྦེ་འབདཝ་ད་ལུ་ཏེ་ཆོས་ཟེར་མི་འདི་ར་ཚུར་བཅུད་བསྡུ་སྟེ་གི་བལྟཝ་ད་ལུ་སེམས་བཅོས་ཁ་རྐྱབ་ནི་འདི་ཨིན་མས་སྨ་རེ་ཟེར་མི་ཅིག་ལགས། གནད་ཀ་འདི་ཨ་ནི་ཤེས་དགོ་པ་ལགས། ད་སེམས་བཅོས་ཁ་རྐྱབ་ད་ལུ་ག་ཅི་འབད་དགོ་པས། ངན་པ་མ་བཏུབ་མི་གི་རིགས་འདི་ཚུ་ག་དེ་དྲག་དྲག་སྤང་། བཏུབ་མི་བཟང་པོ་ཨིན། དགེ་བ་ཨིན་མས། གཞན་ལུ་ཕན་པ་ཨིན་མས་ཟེར་མི་འདི་ག་དེ་དྲག་དྲག་སྒྲུབ། དགེ་བ་ཟེར་སླབ་སྟེ་འབད་འབད་ས་ཅིག་རུང་རང་རྐྱངམ་གཅིག་གི་མནོ་བསམ་བཏང་སྟེ་རང་ལུ་ཕན་ནི་འདི་རྐྱངམ་གཅིག་སྒྲུབ་པ་ཅིན་དེ་དགེ་བ་རྒྱ་ཆུང་ངུ་འགྱོ་ཨིན་ལགས། རྗེ་གྲུབ་ཐོབ་ཆེན་པོ་ཐང་སྟོང་རྒྱལ་པོ་གིས་གསུངས་དོ་བཟུམ་སྦེ་ཨིན་ལགས། སྤྱིའི་དགེ་བ་འདི་ཉི་མ་དང་འདྲ་ཀུན་ལུ་ཕན་ཟེར། སྒོས་ཀྱི་དགེ་བ་འདི་མེ་དང་འདྲ་ཁྱབ་ཆུང་ཟེར། སྤྱིའི་དགེ་བ་འདི་ཆུ་དང་འདྲ་ཁྱབ་ཆེ་ཟེར། སྒེར་གྱི་དགེ་བ་འདི་ཆང་དང་འདྲ་ཁྱབ་ཆུང་ཟེར། དགེ་བ་ཅིག་འབད་དེ་འབད་ས་ཅིག་རུང་གཞན་ལུ་ཕན་མི་དང་རང་ལུ་ཕན་མི་དང་ལུ་གཙོ་ག་ཅི་ཡོད་ཟེར། གཞན་ཕན་འདི་ལུ་གཙོ། གཙོ་ཆེར་གཞན་གྱི་དོན་བསམ་མོ་ཟེར། ཏེ་རང་དོན་རྩ་བ་ལས་སྤང་ཚུགས་མི་འདི་ག་ཡང་མེད་པ། ཨིན་རུང་རང་དང་གཞན་འབད་གི་ནང་ལས་བརྒྱ་ཆ་75འདི་གཞན་ལུ་ཕན་མི་ཅིག་ལུ་གཙོ་བོ་སྟོན་འགྱོ་དགོཔ་མས། ག་ཅི་ར་འབད་དེ་འབད་ས་ཅིག་རུང་། ད་རེས་ནངས་པ་རང་གི་ཨིན་ཟེར་བ་ཅིན་སྲོག་ཨིན་རུང་བློས་བཏང་ཚུགས་པ་སྨོ་ལགས། གཞན་གྱི་ཨིན་མས་དམངས་ཀྱི་ཨིན་མས་རྒྱལ་ཁབ་ཨིན་ཟེར་བ་ལས་ཏེ་ཡ་བ་ཅིག་སྦེ་བཞག་ད་ཟེར་མི་ཨ་ནི་གི་རྒྱུད་ལུ་བྱང་ཆུབ་ཀྱི་སེམས་ཟེར་མི་འདི་མ་པ་ལས་མེད་པའི་རྟགས་ཨིན་ལགས། རང་གི་ཨིན་མས་ང་ལུ་གི་མས་ངེ་གི་ལུ་གུས་ང་ལུ་གུས་ཕོག་ནི་མས་ཟེར་བ་ཅིན་གནམ་མེད་ས་མེད་རྩ་འགེངས་ཉན་དོ་མེད་པར་ལཱ་འབད། ཏེ་གུས་ཕོག་རུང་རྒྱལ་ཁབ་ལུ་ཨིན་མས་ང་ལུ་མི་ཐོན་ཟེར་བ་ཅིན་ཡ་མེད་སྦེ་བཞག། ཨ་ནི་འབད་མི་མི་འདི་གི་རྒྱུད་ལུ་གཞན་ཕན་ལྷག་བསམ་ཟེར་མི་འདི་མ་པ་ལས་ར་མེད་ཟེར། ད་ང་བཅས་ར་ལམ་ཅིག་འགྱོ་སྟེ་འབད་ས་ཅིག་རུང་ཐ་ན་ལུ་ལྟ་མས། སྨན་ཁང་ནང་ཅིག་འགྱོ་སྟེ་འབད་དེ་འབད་ས་ཅིག་རུང་རྒྱུད་ལུ་གཞན་ཕན་གྱི་སེམས་མེད་པའི་གི་རྟགས་ཨིན་མས། ཨ་ཙི་ཙི་འབདཝ་ཅིག་རང་གནམ་མེད་ས་མེད་སྦོམ་བཟོ། དེ་ལས་ཧེ་མ་ལས་ཊེ་ལི་ཕོན་རྐྱབ་ཕར་དྲག་དྲག་ངོ་ཤེསཔ་ཅིག་དང་ལྡན་པའི་རོགས་མི་ཨ་རྒས་ཨང་རྒས་ཉམ་ཆུང་འདི་ཚུ་དྲོ་པ་ལས་མར་སྒོ་ཁ་ལུ་སྒུག་བཞག། ཉི་མ་གིས་བསད་ཆར་པ་གིས་བརྡུང་། རང་ག་རི་ནང་ལས་ཐོནམ་ཅིག་པ་ཀེ་ཀེ་སྦེ་གནམ་མེད་ས་མེད་སྦོམ་བཟོ། ང་ལུ་ཡོད་པ་ཅིན་ཁོང་ལུ་མེད་པ་བཏུབ་ཟེར་ཡར་ཨ་ནི་སྦེ་ཏེ་ཡར་སྨན་ཁང་ནང་ཌོག་ཊར་ནང་འགྱོ། ཨ་ནི་འབད་མི་འདི་ཚུ་ང་འབད་བ་ཅིན་ངོ་ཚཝ་མས་ལགས། ཨ་མི་ནང་ལུ་མི་མང་ཡོད་ཚུལ་ཅིག་དཀའཝ་སྤྱད་བཞག་མི་འདི་གི་སྦུག་ལས་ཕར་རང་ཨ་ནི་སྦེ་འགྱོ་ལྷོངམ་ད་འདུག་ཨའི་ཟེར་ཨིན་མས། ཐ་ན་གཞན་འདི་ལུ་གཞན་ཕན་ལྷག་བསམ་ཟེར་མི་འདི་ཕར་བཞག། ཁྲེལ་དང་ཨ་ཙི་ཟེར་མི་འདི་ར་རྒྱུད་ལུ་མེད་པའི་གི་རྟགས་ཨིན་མས་པས། ཏེ་ཡར་ལས་ལཱ་འབད་མི་ཁ་ཐུག་ལས་འབད་དེ་འབད་ས་ཅིག་རུང་རང་གི་ངོ་ཤེས་མི་རྐྱངམ་ཅིག་ལུ་གདོང་ལེན་འབད་ནི་འདི་ལགས། དེ་ནང་ལུ་མི་ཉམ་ཆུང་ཨ་ཙི་ཙི་ཏེ་ག་ནི་ཡང་མ་ཤེས་མི་ཅིག་འོང་པ་ཅིན་ཏེ་ག་དེ་དྲག་དྲག་བཀག་ཚུགས་བཀག། ད་རིས་ཐོབ་མི་འདི་ནངས་པ་ཡང་མི་ཐོབ་ཟེར་འབད་ནི་འདི་ལགས། ང་བཅས་གཞུང་གི་ལཱ་འབད་མི་ཨིན་རུང་སྨན་ཁང་ནང་ལཱ་འབད་མི་ཨིན་རུང་ཆོས་ཕྱོགས་ཀྱི་ཁ་ཐུག་ལས་ལཱ་འབད་མི་ཨིན་རུང་ཨ་ནི་རོགས་མ་ལས་ཡང་དཀའཝ་སྤྱད་ཨ་ནི་སྦེ་འོང་མི་འདི་ཚུ་ལུ་མ་པ་ལས་རྒྱབ་སྐྱོར་མེད་པར། དེ་ལས་རང་གི་ངོ་ཤེས་མི་ཅིག་དང་དབང་ཚད་ཡོད་མི་ཅིག་དང་ཨ་ནེམ་ཅིག་ཐོན་པ་ཅིན་གནམ་མེད་ས་མེད་ཀྱི་ཆང་ས་འགྱོ། བྱོན་བྱོན་དང་མ་ནཱ་བྱོན་ཟེར་ཨ་ནི་སྦེ། ད་ཨ་ནི་འདི་ཚུ་གིས་ཏེ་དེ་ལས་རོགས་མི་གཞན་གྱི་རྒྱུད་ལུ་ཡང་ཏེ་འདོད་ཆགས་ཞེ་སྡང་ཡར་འཕར་བཅུག་ལགས། དོན་དག་ག་ནི་མེད་པར་མི་འདི་སེམས་ཤི། དེ་ལས་ཏེ་སྨོན་ལམ་ལོག་པ་བཏང་འོང་། དེ་ཚུ་གིས་ཨ་ནི་དེ་ཚུ་གིས་སྨོན་ལམ་ལོག་པ་ག་ཅི་བཏབ་པའི་སྒང་ལས་རང་ཡང་བསོད་ནམས་མར་སྐམ། བྱ་བ་ལམ་ལུ་མི་འགྱོ་ཟེར་ཞུ་ནི། ཨ་ནི་བཟུམ་ལེ་ཤ་འདུག། ཨ་ནི་བཟུམ་མ་པ་ལས་ར་འབད་ནི་མི་འོང་ལགས། ད་ག་ཏེ་ར་འགྱོ་སྟེ་འབད་ས་ཅིག་རུང་རོགས་དེ་ནང་གི་སྒྲིག་གཞི་ཅིག་ཡོདཔ་ལགས། སྒྲིག་གཞི་དང་འཁྲིལ་ཏེ་དེ་འབདཝ་ད་ལུ་དེ་ནང་ལུ་ལཱ་འབད་མི་གིས་ར་ཏེ་ཅིག་སྐྱེལ་ས་དེ་ཨ་ནི་ཚུ་སྐྱེལ་སྨོ་པ། རང་གི་ངོ་ཤེས་མི་འཆམ་མཐུན་འདི་ཚུ་དེ་ལས་རང་གི་ངོ་རྐྱངམ་ཅིག་སྟོན་ནི་གི་དོན་དག་ལུ་ཏེ་འབད་མི་གི་ལཱ་ཨ་ནི་ལས་བརྟེན་ཏེ་གིས་ད་ག་ཅི་ར་འབད་དེ་འབད་ས་ཅིག་རུང་ཏེ་མཐའ་གཅིག་ཏུ་རང་དོན་སྤང་ཚུགས་མི་ག་ཡང་མེད་ལགས། ད་ལྟོ་ང་བཅས་ར་སོ་སོ་སྐྱེ་བོ་ཨིན། སོ་སོ་སྐྱེ་བོ་གི་ས་ནང་ལུ་སྡོདཔ་ཨིན། དུས་ངན་སྙིགས་མ་ལྔ་བདོ་ནང་ལུ་ལྷོདཔ་ཨིན་རུང་ད་གཙོ་ཆེར་གཞན་གྱི་དོན་བསམ་མ་ཚུགས་པའི་འོག་ལས་50་50་ཟེར་སླབ་འདུག་པ་ལགས། ཕར་དང་ཚུར་འདྲན་འདྲ་བགོ་བཤའ་རྐྱབ་སྟེ་ང་བཅས་ར་བདེ་བ་འདོད་པ་ག་ཡི་ཅོག་ར་འཐད། སྡུག་བསྔལ་མི་འདོད་པ་ག་ཡི་ཅོག་ར་འཐད། ཨིན་མས་ལགས། ཨ་ནི་སྦེ་འབདཝ་ད་ལུ་བདེ་བ་འདོད་པ་འདྲ་སྡུག་བསྔལ་མི་འདོད་པ་འདྲཝ་ལས་བརྟེན་ཏེ་གིས་སྦེ་ཨ་ནི་ཅིག་སེམས་ཀྱི་གཏིང་ལུ་བཞག་ཞིནམ་ལས་ག་ཅི་ར་འབད་དེ་འབད་ས་ཅིག་རུང་ལཱ་འདི་འབད་བའི་སྐབས་ལུ་ཝའི་ཨ་ནེམ་ཅིག་གཞན་གྱི་དོན་ལུ་འབད་དགོ་སྨ་རེ་ཟེར། ཨ་ནེམ་ཅིག་ད་རང་ལུ་ཡང་མ་འབད་བར་ཐབས་མིན་ནུག་ཟེར་ཨིན་མས། དཔེར་ན་ལུ་ད་ཆུམ་ཕུད་དང་གང་གི་ལྟོ་འབད་བ་ཅིན་ཆུམ་ཕུད་དང་གང་གི་ལྟོ་འདི་ཆ་མཉམ་རུང་ཏེ་རོགས་ལུ་བྱིན་མ་ཡང་རང་ཡང་ནཱ་ཏེ་ལྟོ་མ་ཟ་བར་སྡོད་མི་ཚུགས་པས་ཏེ། རང་ཟས་ལུ་བརྟེན་ཏེ་འཚོ་དགོ་མི་ཅིག་འབདཝ་ད་ལུ་ཝའི་ཏེ་ཆ་མཉམ་ང་གིས་ཟ་ད་པ་མི་བཏུབ། ང་ཨ་ནེམ་ཅིག་གིས་འགྲངས་མས་པ། ཨ་ནེམ་ཅིག་ཨ་ཕི་ནང་ལུ་མི་ཅིག་ཟ་ནི་མེད་པར་སྡོད་ནུག་པ། ཨ་ནི་དང་ང་བགོ་བཤའ་རྐྱབ་ཟ་ད་ནི་ཟེར། ཨ་ནི་འདི་ཚུ་ལུ་ཏེ་གཞན་ཕན་ཟེར་ལྷག་བསམ་ཟེར་བདག་དང་གཞན་ཟེར་མས། དང་པ་འདི་ང་བཅས་ར་ག་ཅི་ཁག་ཆེ། བདག་དང་གཞན་དུ་མཉམ་པ་དང་། བདག་དང་གཞན་དུ་བརྗེ་བར་བགྱི་ཟེར་རྒྱལ་སྲས་ཞི་བ་ལྷ་གིས་གསུངས་དོ་བཟུམ་སྦེ་བདག་གཞན་མཉམ་ནི་འདི་ཁག་ཆེ་ལགས། ང་དྲག་ཁོ་སྐྱོ། ང་ལུ་དགོ་ཁོ་ལུ་བྱིན་མི་ཟེར་མི་འདི་བདག་ལྷག་གཞན་དམན་ཟེར་མི་འདི་བསམ་བློ་འདི་གིས་ཏེ་ང་བཅས་སྐྱེ་ས་སྐྱེཝ་ཨིན། བདག་དང་གཞན་དུ་མཉམ་པ་གོ་ས་ཡོད་རུང་མེད་རུང་པེ་ཤ་ཡོད་རུང་མེད་རུང་དབང་ཚད་ཡོད་རུང་མེད་རུང་ཡོན་ཏན་ཡོད་རུང་མེད་རུང་བདེ་བ་འདོད་པ་དང་སྡུག་བསྔལ་མི་འདོད་པ་ཅོག་ར་འཐད་ལགས། ག་ར་ཨ་ནི་བདག་དང་གཞན་དུ་མཉམ་པ་འདི་ལུ་ང་བཅས་ཀྱིས་གཙོ་བོ་སྟོན་དགོ་པས་ལགས། ཏེ་བདག་གཞན་བརྗེ་དགོ་ལས་འདི་ཏེ་རོགས་ད་ཏེ་བྱང་ཆུབ་ཀྱི་སེམས་ལུ་གནམ་མེད་ས་མེད་ཀྱི་གོམས་འདི་གིས་སྦེ་ཏེ་དེ་གི་བརྟན་པ་ཅིག་ཐོབ་ན་མ་གཏོགས་ཅིག་པོ་ཏེ་ང་བཅས་ར་སོ་སོ་སྐྱེ་བོ་གི་སྐབས་ལུ་འབད་མི་ཚུགས། ཕྲང་ཕྲང་དེ་སྦེ་འབད་ནི་མི་འོང་ཟེར་ཏེ་དེ་སྦེ་གསུངས་ཏེ་ཡོད། ད་ལྟོ་ང་བཅས་ཀྱི་སྐབས་ལུ་ག་ཅི་ཁག་ཆེ་ལགས། བདག་གཞན་མཉམ་པ་ཟེར་མི་འདི། ད་རུང་བདག་གཞན་མཉམ་པ་ཟེར་མི་འདི་ལུ་གོ་བ་ག་དེ་སྦེ་ལེན་དགོ་ཟེར་བ་ཅིན་བདག་གཞན་མཉམ་པ་ཟེར་མི་འདི་ད་རེས་ནངས་པ་ཏེ་ང་བཅས་ར་ཧིའུ་མེན་རའིཊསི་ཟེར་མི་ཅིག་འོང་ནི་འདུག་པ། དེ་བཟུམ་གྱི་མནོ་བསམ་སྦེ་མེན་མས་ལགས། ཏེ་ཁོ་དང་ང་འདྲ་འདྲ་ཨིན། ཅོག་ར་འཐད། རྒན་གཞོན་མེད་གོང་མེད་ཟེར་མི་འདི་མེན་ལགས། བདག་གཞན་མཉམ་པ་ཟེར་མི་འདི་ཚོར་བ་བདེ་སྡུག་བདེ་བ་འདོད་པ་འདྲ་བ་སྡུག་བསྔལ་མི་འདོད་པ་འདྲ་བ་ཨིན་མས། ཨ་ནི་འདི་ཚུ་ལུ་བསམ་བློ་བཏང་ནི་མ་གཏོགས་ཅིག་པོ་བདག་གཞན་མཉམ་པ་ཟེར་བ་ཅིན་ད་ལྟག་ལས་དཔོན་མེད་འོག་ལས་གཡོག་མེད་རང་ལུ་བླམ་སློབ་དཔོན་མེད་ཕམ་ཟེར་མེད་ག་ཡང་ང་བཅས་ཅོག་ར་འཐད་ཟེར་ལོ་རྒྱུས་མེན། ད་ཨ་ནི་འབདཝ་ད་བདག་གཞན་མཉམ་པ་འདི་ལུ་ག་དེ་དྲག་དྲག་གོམས་དགོཔ་འདི་ཁག་ཆེ། ད་ཕྱི་མི་སྦེ་ལོ་རྒྱུས་ལེ་ཤ་ཅིག་ཡར་སོ་ཨིན་རུང་ཏེ་ཁག་ཆེ་གི་གཏམ་མས་མནོ་སྟེ་གིས་ཞུ་དཔ་ཨིན། ལགས་སོ། བཀའ་དྲིན་ཆེ།